ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ཏེ་བསོད་ནམས་དྭགས་པོ་ངེའི་ཁ་ཐུག་ལས་ཏེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ད་ནཱ་མི་མང་ཡོངས་ཀྱིས་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད་ཞུ་ནི་ལགས། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ཏེ་དུས་ཅི་ཏེ་སྤྱི་ལོ་2018འདི་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ག་ནི་བ་ཁག་ཆེ་བའི་གི་ཏེ་ལོ་ཅིག་ཨིནམ་ག་ར་གིས་མཁྱེན། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་གི་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་ཏེ་དུས་ཅི་འགོ་འདྲེན་འཐབ་པ་ལུ་བརྟེན་ཏེ་གིས་སྦེ་དེ་སྦེ་ཨིན་ཞུ་ནི་ལགས། ད་དེ་སྦེ་ཏེ་བཙག་འཐུ་གི་འགོ་འདྲེན་འཐབ་ད་ལུ་ག་ཅི་སྦེ་ཁག་ཆེཝ་ཨིན་ན་འདི་ཏེ་ང་གིས་ཁ་གསལ་རྐྱབ་སྟེ་ཞུ་དགོཔ་མེད། ཏེ་འབྲུག་མི་རེ་རེ་བཞིན་དུ་གིས་མཁྱེན་ཟེར་ཞུ་ནི་ལགས། དེ་དང་འབྲེལ་ཏེ་གིས་སྦེ་ཏེ་དུས་ཅི་ང་བཅས་རྒྱང་བསྒྲགས་ཀྱིས་འབྲུག་གི་བཙག་འཐུ་ལྷན་ཚོགས་དང་མཉམ་འབྲེལ་འབད་དེ་གིས་སྦེ་ལགས། ད་ང་བཅས་མི་སེར་ཚུ་གིས་ད་ས་གནས་ས་ཁོངས་ནང་ལུ་ཏེ་ཁག་ཆེ་ནི་མས་ཟེར་ལགས། ད་ཧེ་མ་འབད་བ་ཅིན་ད་འབྲུག་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཚོགས་པའི་གི་གཙོ་འཛིན་གྱི་རྩེད་འགྲན་ཅིག་ཏེ་གཙོ་འཛིན་འོགམ་གྱི་རྩེད་འགྲན་ཅིག་འབདཝ་ད་ལུ་ཁག་གཉིས་ལས་བརྒལ་མིན་འདུག་ཟེར། ཏེ་ཨ་ནི་འབདཝ་ད་ལུ་མི་སེར་མང་ཤོས་ཅིག་གིས་ར་ཏེ་ལེགས་ཤོམ་སྦེ་མཁྱེན་མི་ཚུགས་པས་ཧ་གོ་མི་ཚུགས་པས་ཟེར་མནོ་སྟེ་གིས་སྦེ་ད་ང་བཅས་ཀྱི་འདེམས་ཁོངས་ས་གནས་ཀྱི་ས་ཁོངས་ནང་ར་འགྱོ་སྟེ་གིས་སྦེ་ཏེ་ཁོང་ར་གི་ངོ་ཚབ་ཀྱི་སྐོར་ལས་ཧ་གོ་དགོཔ་ཁག་ཆེ། ཚོགས་པ་གི་ལྟ་བ་འདེམས་ཁོངས་ཀྱི་ཁས་བླངས་འདི་ཚུ་ཧ་གོ་དགོཔ་ཁག་ཆེ་མི་སེར་གྱིས་ཟེར། ཨ་ནི་འབདཝ་ད་ལུ་ཏེ་དུས་ཅི་ང་བཅས་ཀྱིས་དེ་སྦེ་ལས་རིམ་འགོ་འདྲེན་འཐབ་སྟེ་གིས་སྦེ་ཏེ་འདེམས་ཁོངས་ཀྱི་འགྲན་བསྡུར་ཟེར་དོན་ཚན་འདི་ཡང་ཏེ་ང་བཅས་ཀྱིས་ལས་རིམ་དེ་སྦེ་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་རེས་ཀྱི་ཏེ་ཚོགས་པ་བཞི་ཆ་གི་ཏེ་ངོ་ཚབ་ཀྱི་ཏེ་འདེམས་ཁོངས་ཀྱི་འགྲན་བསྡུར་འདི་ཏེ་ནཱ་དགེ་ལེགས་ཕུག་འདེམས་ཁོངས་ནང་ལས་སྦེ་དེ་སྦེ་ཕུལ་དོ་ཞུ་ནི། ད་ཨ་ནི་འབདཝ་ད་ལུ་ད་སྒྲིག་གཞི་གི་སྐོར་ལས་ཏེ་མ་གཞི་གིས་ད་ད་ལྟོ་ང་བཅས་ཀྱི་ལས་རིམ་དངོས་གཞི་འདི་འབད་ཕུལ་ཧེ་མ་ལུ་ཏེ་ནཱ་བྱོན་མི་ཆ་ཁྱབ་འབད་རུང་ད་ཚོགས་པའི་ངོ་ཚབ་འབད་རུང་ག་ར་ལུ་ང་གིས་ལེགས་ཤོམ་སྦེ་ར་ཞུ་སྟེ་གིས་སྦེ་ཏེ་ཕུལ་ཞུ་ནི་ལགས། ཨ་ནི་འབདཝ་ད་ག་ར་གིས་ཐུགས་ཁར་བསྣམས་གནང་ཞུ་ནི། ད་ཨ་ནི་འབདཝ་ད་ལུ་ད་ཅི་ང་ར་ལུ་འགན་ཁུར་ཁག་ཆེ་ཏོག་ཏོ་ཅིག་འདི་ད་རུང་ནཱ་ངོ་ཚབ་ཚུ་གི་མིང་ཤེས་ཚད་ལཱ་གཡོག་གི་སྐོར་ལས་ཏེ་ཞུ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་དང་པ་ར་ང་དེ་སྦེ་ཞུ་གེ་ཞུ་ནི་ལགས། དེ་འབདཝ་ད་ལུ་ཅིག་ནཱ་ལས་རིམ་ངོ་མ་སྦེ་གཟིགས་པར་བྱོན་མི་ཚུ་གིས་ཏེ་དོགས་པ་རྩ་ལས་ར་མི་འོང་། ཨིན་ཏེ་ར་འབད་རུང་འབྲུག་མི་ཡོངས་ཀྱིས་ལས་རིམ་འདི་གཟིགས་འབདཝ་ད་ལུ་ད་ང་བཅས་ཀྱི་ནཱ་ཚོགས་པའི་གི་ངོ་ཚབ་ཚུ་གི་སྡོད་ཐངས་འདི་ཡང་ག་ར་ད་ཁ་རྗེ་ཁ་ཐུག་ལགས། ད་ཁོ་ར་གི་ཏེ་ཤོག་གུ་འདི་འཐུ་སྟེ་གིས་སྦེ་དེ་སྦེ་ཏེ་ང་བཅས་ཀྱིས་དེ་སྦེ་བཟོ་བཟོཝ་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ག་ར་དྭངས་གསལ་གྱི་ཐོག་ལས་ར་དེ་སྦེ་ཨིན་ཞུ་དོ་ལགས། ད་ཨ་ནི་འབདཝ་ད་ད་དང་པ་ར་ད་ང་ར་གི་ཨེན་ཁ་ཐུག་གི་ཏེ་འདེམས་ངོ་ངོ་ཚབ་འདི་ད་འབྲུག་མཉམ་རུབ་ཚོགས་པ་གི་ནང་ལས་ཏེ་ཀརྨ་འབྲུག་དབང་འདུས་མས་ཞུ་ནི་ལགས། ཏེ་ཁོ་ར་གི་ཤེས་ཚད་འདི་འབད་བ་ཅིན་ཏེ་བརྡ་དོན་འཕྲུལ་རིག་གི་ནང་ལུ་ཏེ་གཙུག་ལག་འོག་མ་གི་ཤེས་ཚད་སྦྱངས་ཏེ་གིས་དེ་སྦེ་འདུག་ཞུ་ནི། དེ་ལས་ལཱ་གཡོག་གི་ཏེ་གནས་སྟངས་ཏེ་ད་རེས་ནཱ་ཚོགས་པའི་གི་ངོ་ཚབ་སྦེ་མ་འཐོན་པའི་ཧེ་མ་འབད་བ་ཅིན་ཏེ་KNG་སྒེར་སྡེ་གི་ལས་སྡེ་ནང་ལུ་ཏེ་སྐད་ཆ་རྩ་འཛིན་འགོ་དཔོན་སྦེ་དེ་སྦེ་ཕྱག་ཞུ་ནུག་ཞུ་ནི་ལགས། དེ་ལས་འདི་གི་ཤུལ་མ་འདི་ཏེ་མི་སེར་དམངས་གཙོ་ཚོགས་པ་གི་ངོ་ཚབ་ཏེ་ཧར་ཀ་ཨེསི་རྟ་མང་ཨིན་མས་ཞུ་ནི། ཏེ་ཤེས་ཚད་ཀྱི་འབད་བ་ཅིན་ཏེ་མཐོ་རིམ་ཤེས་ཚད་མཐར་འཁྱོལ་ཏེ་གིས་སྦེ་དེ་སྦེ་འདུག་ཞུ་ནི་ལགས། དེ་ལས་ལཱ་གཡོག་གི་ཏེ་གནས་སྟངས་འབད་བ་ཅིན་ཏེ་གཞལམ་སྒང་རྫོང་བདག་སྦེ་ཏེ་ཕྱག་ཞུ་གེ་མཐའ་མ་ལུ་ཏེ་དགོངས་ཞུ་མཛད་དེ་གིས་སྦེ་ཏེ་ཚོགས་པའི་ངོ་ཚབ་སྦེ་དེ་སྦེ་བཅའ་མར་གཏོགས་ནུག་ཞུ་ནི་ལགས། དེ་ལས་གསུམ་པ་འདི་འབྲུག་ཕུན་སུམ་ཚོགས་པ་གི་ངོ་ཚབ་པདྨ་བཀྲ་ཤིས་ཨིན་མས་ཞུ་ནི། ད་ཁོ་ར་གི་ཤེས་ཚད་དབང་དུ་བཏང་བ་ཅིན་ཏེ་རྒྱལ་ཡོངས་ཁྲིམས་དོན་གྱི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ཁྲིམས་དོན་གྱི་ནང་ལུ་ཏེ་མཐོ་རིམ་འོག་མ་གི་ཤེས་ཚད་མཐར་འཁྱོལ་ཏེ་གིས་སྦེ་ཏེ་དེ་སྦེ་མཐའ་མ་ལུ་ཏེ་ད་རེས་ནཱ་ཚོགས་པའི་ངོ་ཚབ་སྦེ་མ་འཐོན་པའི་ཧེ་མ་འདི་ཏེ་སྒེར་གྱི་ཏེ་ཁྲིམས་དོན་པ་ཅིག་སྦེ་ཏེ་ཕྱག་ལཱ་གནང་སྟེ་གིས་སྦེ་དེ་སྦེ་འདུག་ཞུ་ནི་ལགས། དེ་ལས་མཇུག་ར་ལགས་ད་འབྲུག་ཀུན་མཉམ་ཚོགས་པ་གི་ངོ་ཚབ་འདི་ཏེ་ཧར་ཀ་བྷ་དུར་གུ་རུང་ཨིན་མས་ཞུ་ནི། ཏེ་ཤེས་ཚད་ཀྱི་དབང་དུ་བཏང་བ་ཅིན་མཐོ་རིམ་ཤེས་ཚད་མཐར་འཁྱོལ་ཏེ་གིས་སྦེ་འདུག། དེ་ལས་ད་ལཱ་གཡོག་གི་གནས་སྟངས་ལུ་ཏེ་ད་རེས་ངོ་ཚབ་སྦེ་མ་འཐོན་པའི་ཧེ་མ་འབད་བ་ཅིན་ད་རྒྱལ་ཡོངས་དཔེ་མཛོད་ཁང་གི་མདོ་ཆེན་སྦེ་ཕྱག་ཞུ་བའི་མཐའ་མ་ལུ་ཏེ་ད་རེས་དེ་སྦེ་བཅའ་མར་གཏོགས་ཏེ་གིས་སྦེ་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཚོགས་པ་བཞི་ཆར་གྱི་ངོ་ཚབ་ཀྱི་ཏེ་ངོ་སྤྲོད་འདི་དེ་ཅིག་སྦེ་ཕུལ་ཚརཝ་ཨིན་ཞུ་ནི་ལགས། ད་ནཱ་ལས་མར་ང་བཅས་ཀྱི་ལས་རིམ་ངོ་མ་འདི་འགོ་འདྲེན་འཐབ་འབདཝ་ད་ལུ་དང་པ་ར་ཏེ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་སྐར་མ་ངོ་སྤྲོད་ཀྱི་གསལ་བཤད་ཀྱི་སྐར་མ་3་ཏེ་གོ་སྐབས་འདི་ཕུལ་དོ་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ང་བཅས་ར་ནཱ་གསར་སྤང་རྫོང་ཁག་གི་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ཏེ་འགོ་དཔོན་ཁག་ཏེ་དེ་ལས་སྐུ་མགྲོན་ཆེ་འབྲིང་ཆུང་གསུམ་ཡོངས་ལུ་ང་བཅས་འབྲུག་མཉམ་རུབ་ཚོགས་པའི་གི་བཟའ་ཚང་གི་ཁ་ཐུག་ལས་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཞུ་གེ། ད་ང་བཅས་འབྲུག་མཉམ་རུབ་ཚོགས་པ་གི་ཏེ་གཞི་རྩ་དང་ལྟ་བ་འདི་ཏེ་ཡོདཔ་དང་མེདཔ་གི་བར་ན་ཁྱད་པར་འདི་ཉུང་སུ་བཟོ་ནི་གི་ཨིན་ཟེར་ཞུ་ནི་ཨིན་ལགས། ད་ལྟ་བ་དང་གཞི་རྩ་འདི་ལུ་ཆ་བཞག་སྟེ་གིས་སྦེ་ཏེ་ང་བཅས་ཀྱི་ད་རྒྱལ་ཡོངས་ང་བཅས་རའི་ཁས་བླངས་གསལ་བསྒྲགས་ནང་ལུ་ཡོད་མི་གི་གནད་དོན་འདི་ཚུ་མདོར་བསྡུས་སུ་ཅིག་སྦེ་དག་ཅིག་ཞུ་བ་ཅིན་དང་པ་ར་ང་བཅས་ར་གི་མའོ་ཁོ་ལ་གི་ཟམ་འདི་ཨིན་པས་ཞུ་ནི་ཨིན་ལགས། ད་ང་བཅས་ར་དགེ་ལེགས་ཕུག་འདེམས་ཁོངས་ནང་སྡོད་མི་བཞུགས་མི་འདི་ཚུ་ཨ་ནི་མའོ་ཁོ་ལ་གི་ཟམ་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ཏེ་མའོ་ཁོ་ལ་གི་ཏེ་ཟམ་འདི་མེད་པ་ཅིན་གནམ་མེད་ས་མེད་དཀའ་ངལ་སྦོམ་སྦེ་ཏེ་དེ་སྦེ་ཡར་སོ་ཡི་ཞུ་ནི་ཨིན་ལགས། ཏེ་དེ་སྦེ་ཞུ་དགོ་མི་གནད་དོན་འདི་ད་ད་ལས་ཕར་ང་བཅས་ར་གི་དགེ་ལེགས་ཕུག་དྲུང་ཁག་འདི་སྤོ་བཤུད་འབད་དེ་གིས་སྦེ་ཕར་ཨུམ་གླིང་ལུ་བསྐྱལ་ད་ཡི་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གི་མའོ་ཁོ་ལ་གི་ཟམ་འདི་མེད་ཐབས་མེདཔ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ང་བཅས་འབྲུག་མཉམ་རུབ་ཚོགས་པ་གིས་ཏེ་གོ་སྐབས་ཐོབ་པ་ཅིན་ད་རེས་ང་བཅས་ཀྱིས་འདི་རྐྱབ་ར་རྐྱབ་ནི་ཞུ་ནི་ལགས། གཉིས་པ་ལུ་ང་བཅས་ནཱ་ཁྲོམ་ནང་བཞུགས་མི་མི་འདི་ཚུ་གིས་ཏེ་ནཱ་ས་མཚམས་ཀྱི་ཏེ་གི་རིན་ཛོན་ཟེར་དཀའ་ངལ་ཆེ་ཤོས་ཅིག་འདི་ཨིན་ལགས། མར་ས་མཚམས་ལས་འགོ་བཙུགས་ཏེ་གིས་སྦེ་མི་ཊར་500་ཏེ་ལཱ་ལཱ་འབད་མ་ཆོག། ཁྱིམ་ཁྱིམ་རྐྱབ་མ་ཆོག། ཨ་ནི་བཟུམ་མའི་དཀའ་ངལ་ལེ་ཤ་ཡོད་ཞུ་ནི་ཨིན་ལགས། ད་ཨ་ནི་འདི་ང་བཅས་ཀྱིས་ས་མཚམས་ཀྱི་ཁྲོམ་གཞན་བཟུམ་སྦེ་ཏེ་ལག་ལེན་འདི་ཚུ་ཁྲིམས་འདི་ཚུ་ག་དེ་སྦེ་ཡོད་ག་འདི་བལྟ་ཞིན་ན་ང་བཅས་ཀྱིས་བཟོ་ནི་ཨིན་ལགས། ཏེ་དེ་མ་ཚད་པར་ང་བཅས་ཀྱིས་ཏེ་ཡང་ཅིན་མར་ཕབ་དགོ་པ་ཅིན་ཏེ་མི་ཊར་50་འབད་རུང་ཏེ་མི་ཊར་100་ཅིག་འབད་རུང་ཏེ་འདི་གུ་ཕབ་ནི་ཞུ་ནི། དེ་ལས་ལཱ་གཡོག་མེད་པའི་དཀའ་ངལ་མས་ལགས། ཨ་ནི་སེལ་ཐབས་ཀྱི་དོན་ལུ་ང་བཅས་ར་གི་འབྲུག་པའི་མི་སེར་ཚུ་ཏེ་གྲ་སྒྲིག་བཟོ་མཛད་དགོ་པས། ཨ་ནི་འབད་ནི་དེ་གིས་ང་བཅས་ར་ནཱ་དགེ་ལེགས་ཕུག་འདེམས་ཁོངས་ནང་ལུ་ང་བཅས་ཀྱི་ཏེ་ནར་སིང་ཀོ་ལེཇ་ཟེར་ལེགས་གཡོགཔ་གི་ཏེ་མཐོ་རིམ་སློབ་གྲྭ་ནད་གཡོགཔ་གི་ཏེ་མཐོ་རིམ་སློབ་གྲྭ་ཅིག་གཞི་བཙུགས་འབད་ནི་གི་ཏེ་དེ་སྦེ་ཡོད་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ང་བཅས་ར་གི་ལཱ་གཡོག་གི་ཏེ་ལས་སྡེ་ལས་འཛིན་ཅིག་ཏེ་དེ་ལས་ང་བཅས་ར་གི་རྒྱལ་ཡོངས་ལས་མི་གླ་ཆ་ཉུང་མཐའ་འདི་ཏེ་དངུལ་ཀྲམ་450་གུ་སེལ་ནི་ཞུ་ནི་ཨིན་ལགས། ཏེ་དེ་ལས་ང་བཅས་ར་གི་སྒེར་གྱི་འོང་འབབ་ཀྱི་ཁྲལ་འདི་ཏེ་ང་བཅས་ཀྱིས་འབུམ་གསུམ་ལུ་བཟོ་ནི་ཞུ་ནི། ཏེ་བི་ཨའི་ཊི་ཚོང་ཁྲལ་ཡངས་ཆག་འདི་ཏེ་ང་བཅས་འབུམ་གཉིས་ལུ་བཀལ་ནི་ཞུ་ནི་ལགས། ཏེ་མཇུག་ར་ང་བཅས་ར་གི་གཞུང་གཡོགཔ་ཚུ་ཏེ་ད་ཕྱག་ལཱ་མཛདཔ་ད་ལུ་ང་བཅས་ར་འབྲུག་མཉམ་རུབ་ཚོགས་པ་གིས་ག་དེ་ཅིག་སྦེ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ད་ཁོང་གི་དངུལ་ཕོགས་འདི་ང་བཅས་ར་གི་གནས་རིམ་ནང་ལུ་ཏེ་ཚར་གཉིས་ཡར་སེང་འབད་ནི་གི་ཁས་བླངས་ཕུལ་དོ་ཞུ་ནི་ཨིན་ལགས། ད་དེ་ཅིག་སྦེ་ད་རིས་ངེའི་ཁ་ཐུག་ལས་མདོར་བསྡུས་སུ་ཅིག་སྦེ་ང་བཅས་ཀྱི་ཁས་བླངས་གསལ་རེ་ཞུ་ཚར་ཡི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་མི་སེར་དམངས་གཙོ་ཚོགས་པ་གི་ད་ངོ་ཚབ་ཀྱི་ཁ་ཐུག་ལས་ད་རུང་སྐར་མ་3་ཨ་ནི་འབདཝ་ད་ཅིག་ནཱ་བྱོན་མི་འདི་ཚུ་གིས་ལགས་ཨ་ཙི་ཙི་ཐུགས་རིག་སྒྲིམ་སྟེ་གིས་སྦེ་ལགས་ང་ལུ་རྒྱབ་སྐྱོར་ཅིག་ཡང་ཅིག་མཛད་གནང་ཞུ་ནི་ལགས། ལགས་སོ་ལགས། ད་རིས་ག་ནི་བ་གལ་ཆེ་བའི་ང་བཅས་ར་གི་སྤྱི་ཚོགས་གསུམ་པའི་གི་འགོ་ཐོག་བཙག་འཐུ་གི་ལས་རིམ་འདི་འགོ་འདྲེན་འཐབ་གནང་མི་དང་པ་ར་བཙག་འཐུ་ལྷན་ཚོགས་དང་རྫོང་གཞུང་རྒྱང་བསྒྲགས་ལས་འཛིན་ལུ་བཀའ་དྲིན་དགའ་ཚོར་ཡོད་ཞུ་ནི་ལགས། གཉིས་པ་ཅིག་འབདཝ་ད་ལུ་ད་རིས་ནངས་པ་ལས་རིམ་ནང་ལུ་བྱོན་གནང་མི་ད་དྲག་ཤོས་རྫོང་བདག་གིས་གཙོས་པའི་གཞན་མི་སྐུ་མགྲོན་ཡོངས་ལུ་དང་འབྲུག་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ད་སྐུ་གཟུགས་བཟང་པོ་དང་བཅས་པའི་བྱོན་པ་ལེགས་སོ་ཟེར་ཞུ་ནི། གསུམ་པ་ཅིག་འབདཝ་ད་ལུ་ང་བཅས་ར་གི་འདེམས་ཁོངས་དགེ་ལེགས་ཕུག་འདེམས་ཁོངས་ཀྱི་མི་སེར་ཆ་མཉམ་ལུ་ད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་འདི་ནང་ཡང་དམངས་གཙོའི་རིང་ལུགས་འགོ་བཙུགས་ཏེ་གིས་སྦེ་ལོ་ངོ་10་འགྱོ་མི་འདི་ག་ར་གིས་མཁྱེན་ཟེར་ཞུ་ནི། སྤྱི་ཚོགས་དང་པའི་གི་དམངས་གཙོའི་རིང་ལུགས་ཀྱི་གཞུང་གཞི་བཙུགས་གནང་ཡི། སྤྱི་ཚོགས་གཉིས་པ་ང་བཅས་ར་མི་སེར་དམངས་གཙོའི་ཚོགས་པ་གི་སྲིད་འཛིན་མཆོག་ཏེ་རྒྱལ་སྤྱི་ནང་ལུ་མིང་གཏམ་ཅན་གྱི་ལུང་བསྟན་ཅན་གྱི་མི་ངོམ་ཅིག་གི་དབུ་ཁྲིད་འོག་ལུ་བློན་པོ་ལྷན་རྒྱས་དང་འཐུས་མི་ཆ་ཁྱབ་ག་ར་གིས་ཆགས་སྡང་ཕྱོགས་རིས་མེད་པར་མི་དབང་ཡབ་སྲས་གཉིས་ཀྱི་ཐུགས་ཀྱི་དགོངས་བཞེད་ལྟར་དུ་ཕྱག་ལཱ་གནམ་མེད་ས་མེད་ལེགས་ཤོམ་མཛད། གྲུབ་འབྲས་ཅན་གྱི་ཕྱག་ལཱ་དང་མཐར་ཕྱིན་ཅན་གྱི་ཕྱག་ལཱ་འདི་ཚུ་མཛད་གནང་སྟེ་གིས་སྦེ་ཏེ་ཕྱིའི་རྒྱལ་ཁབ་དང་མཐུན་ལམ་དམ་ཟབ་བཟོ་ཐངས་ལུ་ད་རེས་རྒྱལ་ཁབ་ཀྱི་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་ཐངས་ག་ར་མཇལ་བལྟཝ་ད་རུང་ང་ར་གིས་ཏེ་ཉེ་རང་དང་ཡིད་ཆེས་བྱུང་སྟེ་གིས་སྦེ་ལོ་ངོ་35་ལྷགཔ་ཅིག་གཞུང་ལུ་ཕྱག་ཞུ་སྟེ་གིས་སྦེ་ད་ང་ར་གིས་འདེམས་ངོ་ཅིག་སྦེ་ད་རང་གི་ཐོབ་མི་ཡོན་ཏན་དང་ཤེས་ཡོན་འདི་ཚུ་རིག་པ་འདི་ཚུ་འཕྲོ་བརླག་མ་བཏང་པར་ད་ང་གིས་གོ་སྐབས་ཅིག་ལེན་ཏེ་གིས་སྦེ་ནཱ་བུ་གི་གདོང་ཁར་བཅར་དོ་ཟེར་ཞུ་ནི། ད་ང་བཅས་ར་མི་སེར་དམངས་གཙོའི་ཚོགས་པ་གིས་ད་འཕྲོ་མཐུད་དེ་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་འགྱོ་བ་ཅིན་མི་སེར་དམངས་གཙོའི་ཚོགས་པ་གིས་ད་དབང་ཚད་ཕྱིར་སྤེལ་གྱི་ལྟ་བ་ལུ་གཞི་བཞག་སྟེ་གིས་སྦེ་གཅིག་སྒྲིལ་དང་གཅིག་མཐུན་ད་རྩ་བརྟན་དང་ཡར་འཕེལ་གྱི་ཐོག་ལས་སྦེ་ད་ག་དེ་དྲག་དྲག་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་དང་འཆར་གཞི་ལུ་བསྟུན་ཏེ་གིས་སྦེ་ང་བཅས་ར་འདེམས་ཁོངས་ཀྱི་དང་མི་སེར་གྱི་དཀའ་ངལ་དང་གདོང་ལེན་ཡོད་མི་ག་ར་སེལ་ཐབས་ལུ་ག་དེ་དྲག་དྲག་ཕྱག་ཞུ་ནི་ཟེར་ཞུ་ནི། ང་བཅས་ར་འདེམས་ཁོངས་ཙང་ཅིག་མེན་པས་ལགས། རྫོང་ཁག་དང་རྒྱལ་ཡོངས་ལུ་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱི་ཁ་ཐུག་ལས་ཏེ་ངོ་སྤྲོད་གསལ་བཤད་ཀྱི་དེ་ལས་སྐར་མ་3་ཕུལ་དོ་ཞུ་ནི་ལགས། སྐུ་གཟུགས་བཟང་པོ་ལགས། ད་རིས་གཟེར་བདུན་གྱི་ལས་རིམ་ནང་ལུ་སྤྲོ་བ་དང་དང་འདོད་བསྐྱེད་དེ་གིས་སྦེ་བྱོན་མི་དྲག་ཤོས་རྫོང་བདག་གིས་དབུ་གཙོས་པའི་དཔོན་ཁག་མི་སེར་ཚུ་ཡང་བྱོན་གནང་ལོ། གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་སྤྱི་ལོ་1907་ལུ་ལགས། འབྲུག་རྒྱལ་ཁབ་འདི་རྒྱལ་བརྒྱུད་ཀྱི་བསྟན་པ་དར་བའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ང་བཅས་རའི་གི་རྒྱལ་ཁབ་འདི་རང་དབང་རང་བཙན་དང་མི་སེར་གྱི་བདེ་སྐྱིད་ཀྱི་གཞི་འདི་སྒྲིང་སྒྲིང་སྦེ་བཟོ་གནང་ཡི་ཟེར་ཞུ་ནི། དེ་དང་གཅིག་ཁར་སྦེ་སྤྱི་ལོ་2008་ལུ་རྒྱལཔོ་ཡབ་སྲས་གཉིས་ཀྱིས་སྦེ་དམངས་གཙོ་གི་ལམ་ལུགས་འདི་འགོ་བཙུགས་པའི་གི་ཐ་མ་ལུ་མི་སེར་ལུ་གསལ་རབ་དང་གཅིག་ཁར་སྦེ་འགན་ཁུར་བཀལ་བའི་ནམ་འདི་ལུ་ད་ང་ར་ཕམ་གཅིག་གི་བུ་ཉམ་ཆུང་ཨིན་པ་ལས་བརྟེན་ཏེ་གིས་སྦེ་འབྲུག་རྒྱལ་པོའི་གི་ཐུགས་དོན་སྒྲུབ་ནི་དང་མི་སེར་ཚུ་གི་རེ་འདོད་བསྐང་ནི་གི་དོན་ལུ་ད་རེས་འབྲུག་ཕུན་སུམ་ཚོགས་པ་གི་འདེམས་ངོ་སྦེ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་རྒྱལཔོ་ཡབ་སྲས་ཚུ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པ་འདི་ལོ་10་ལགས་རྒྱལ་ཁབ་དང་མི་སེར་གྱི་ཕྱག་ཞུ་ནི་གོ་སྐབས་གནང་མི་འདི་ལུ་ཏེ་དམ་ཚིག་ཅན་གྱི་སྦྱིན་བདག་ཕོ་མོ་ཡོངས་ལུ་ག་ར་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པ་འདི་ང་གི་ཚོགས་པ་མེན་ཟེར་ཞུ་ནི་ལགས། ནཱ་བུ་ཚུ་གི་ཚོགས་པ་ཨིན་ལགས། མི་སེར་ཡོངས་ཀྱི་ཚོགས་པ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ནམ་དང་ནམ་ར་འབད་རུང་དང་པ་རྒྱལ་བརྒྱུད་ཀྱི་བསྟན་པ་དར་ནི་ལུ་སྲོག་རིམ་བཏོན་འོང་ཟེར་ཞུ་ནི་ལགས། གཉིས་པ་འབྲུག་སེང་ལྡེང་རྒྱལ་པོའི་གི་རྒྱལ་ཁབ་ནང་ལུ་འདི་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་སྦས་ཡུལ་ཆགས་སྲིད་རྩེ་གི་རྟེན་ཞབས་དྲུང་ངག་དབང་རྣམ་རྒྱལ་ཨིན་པ་ལས་བརྟེན་ཏེ་གིས་སྦེ་སངས་རྒྱས་ཀྱི་བསྟན་པ་དར་ནི་ལུ་སྲོག་རིམ་བཏོན་འོང་ཟེར་ཞུ་ནི་ལགས། གསུམ་པ་མི་དབང་མངའ་བདག་རིན་པོ་ཆེ་གིས་ག་དེ་སྦེ་གསུངས་ནུག་གོ་ཟེར་བ་ཅིན་ལགས། འབྲུག་རྒྱལ་ཁབ་འདི་རྒྱལ་ཡོངས་ཀྱི་མི་རྒྱལ་འདི་ལེ་ཤ་ཡོད་ལགས། ལེ་ཤ་ཡོད་པའི་གི་ནང་ལས་འབད་རུང་དེ་ར་ལགས། ང་བཅས་ར་འབྲུག་རྒྱལ་ཁབ་ལུ་ཏེ་རྒྱལ་ཡོངས་ཀྱི་མི་རྒྱལ་ཁག་ཆེ་ཤོས་དེ་ར་ག་ཅི་དགོ་འདུག་གོ་ཟེར་བ་ཅིན་དམངས་གཙོ་གི་ལམ་ལུགས་འདི་སྒྲིང་སྒྲིང་བཟོ་དགོ་ཟེར་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དམངས་གཙོ་གི་ལམ་ལུགས་འདི་ལོ་གཅིག་བ་ལོ་གཅིག་སྒྲིང་སྒྲིང་བཟོ་ནི་དང་བདག་འཛིན་འབད་དེ་གིས་བདག་འཛིན་མ་ཏོག་ཏོ་འབད་དེ་གིས་སྦེ་དེ་ཨ་རྟག་ར་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་དམངས་གཙོ་ལམ་ལུགས་འདི་བཟོ་ནི་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་དམངས་གཙོ་གི་ལམ་ལུགས་འདི་དར་ཁྱབ་བཟོ་ནི་ཟེར་ཞུ་ནི་ལགས། དེ་དང་གཅིག་ཁར་སྦེ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ད་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཁག་གསུམ་སྦེ་དབྱེ་བ་ཕྱེ་སྟེ་ཡོད་ཟེར་ཞུ་ནི་ལགས། ད་ང་ནི་འབདཝ་ད་ལུ་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་འདི་གཙོ་བོ་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་གཅིག་ཁར་སྦེ་ལྟ་བ་དྲང་བདེན་དང་འདྲ་མཉམ་གྱི་ཐོག་ལས་སྦེ་ད་མི་སེར་གྱི་ལུས་ཀྱི་བདེ་བ་དང་ནང་སེམས་ཀྱི་ཞི་བདེ་ལུ་གཞི་བཞག་སྟེ་གིས་སྦེ་བཟོ་ཡི་ཟེར་ཞུ་ནི་ལགས། དང་པ་འདི་རྒྱལ་ཡོངས་ཀྱི་སྲོག་རིམ། གཉིས་པ་གྲོང་གསེབ་ཀྱི་སྲོག་རིམ། གསུམ་པ་ཁྲོམ་གྱི་སྲོག་རིམ་སྦེ་ཁག་གསུམ་སྦེ་ཡོད། དེ་དང་གཅིག་ཁར་སྦེ་ནུས་མཐའ་བདུན་གྱི་སྲོག་རིམ་འདི་བཀོད་དེ་ཡོད་ཟེར་ཞུ་ནི་ལགས། ལམ་མེད་ས་ལུ་ལམ་བཏོན་ནི་དང་ཆུ་མེད་ས་ལུ་ཆུ་བཏོན་ནི། གློག་མེ་མེད་ས་ལུ་གློག་མེ་བཏོན་ནི། ཤེས་རིག་མེད་ས་ལུ་ཤེས་རིག་གོང་འཕེལ་བཏང་ནི་ལུ་སྲོག་རིམ་བཏོན་ཏེ་ཡོད་ཟེར་ཞུ་ནི། དེ་དང་གཅིག་ཁར་སྦེ་ང་བཅས་ར་གི་དཔལ་འབྱོར་གོང་འཕེལ་འདི་ལེགས་བཅོས་འབད་དགོཔ་འདི་ག་ནི་བ་གལ་ཆེ་བས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་2025་ལུ་ང་བཅས་ར་གི་དཔལ་འབྱོར་གོང་འཕེལ་འདི་རང་མགོ་རང་འདྲོངས་བཟོ་ནི་གི་དམིགས་ཡུལ་འདི་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་དཀོན་མཆོག་གསུམ་ལུ་བློ་གཏད་དེ་ཞུ་ཟེར་ཞུ་ནི་ལགས། དེ་དང་གཅིག་ཁར་སྦེ་ ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་དོ་ལགས། ད་ད་ལྟོ་གི་ད་ངོ་སྤྲོད་ཀྱི་སེ་ཤན་ནང་ལུ་གོ་སྐབས་མཇུག་འདི་ར་ཏེ་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་ཏེ་སྐར་མ་3་ཕུལ་དོ་ཞུ་གེ་ལགས། ད་རེས་ནཱ་དགེ་ལེགས་ཕུག་འདེམས་ཁོངས་ཀྱི་འདེམས་ངོ་གི་གྲོས་བསྡུར་ནང་ལུ་བྱོན་གནང་མི་དྲག་རྫོང་བདག་ལས་དབུ་གཙོས་པའི་གི་སྐུ་མགྲོན་ཚུ་ག་ར་ཆེ་འབྲིང་ཆེ་ཆུང་ག་ར་ལུ་ང་བྷུ་ཊཱན་ཀུན་མཉམ་པར་ཊི་འབྲུག་ཀུན་མཉམ་ཚོགས་པ་གི་ཚབ་ཀྱི་ཧོངས་ལས་ད་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་ནི་ལགས། ད་བྷུ་ཊཱན་ཀུན་མཉམ་པར་ཊི་འདི་ད་རེས་འགོ་དང་པ་བཙག་འཐུ་ནང་བཅའ་མར་གཏོགས་ནི་འདི་གིས་གནམ་མེད་ས་མེད་མིང་གཏམ་ཅན་མ་འགྱོ་བས། ད་ད་ཆ་ང་གིས་བཀོད་ལས་ནང་འགྱོཝ་ད་ལུ་ལ་ལུ་ཅིག་གིས་མིང་ངོ་བརྗེ་སྟེ་ཏེ་ནེམ་རུབ་མེན་ན་ཟེར་སྤྱིར་དབང་མེན་ན་ཟེར་དྲིཝ་མས། ཏེ་པར་ང་བཅས་ཀྱི་ཚོགས་པ་འདི་གསརཔ་རྩ་ལས་ར་མེན། དེ་འབདཝ་ད་དབྱིན་ལོ་2013་ལུ་ཏེ་འདེམས་ངོ་ཅིག་གིས་ཨ་ཙི་འཐུས་ཤོར་ནི་འདི་གིས་ཏེ་འདི་ནང་ལུ་ང་བཅས་ཀྱིས་བཅའ་མར་གཏོགས་མ་ཚུགས། དེ་འབདཝ་ད་ད་རེས་ད་རུང་ལོག་སྟེ་ཞུ་བ་ཅིན་ང་བཅས་ཀྱི་ཚོགས་པ་འདི་གསརཔ་རྩ་ལས་ར་མེན་ཟེར་ཞུ་ནི། ཏེ་ང་བཅས་ཀྱི་འབྲུག་ཀུན་མཉམ་ཚོགས་པ་གི་གཞི་རྩ་དང་རྩ་དོན་གསུམ་ཡོད་པས་ཟེར། ཏེ་དང་པ་ར་ཏེ་ངན་ལྷད། ངན་ལྷད་འདི་ང་བཅས་ཀྱི་ངན་ལྷད་དང་འབྲེལ་བ་ཡོད་མི་གི་ལཱ་འདི་རྩ་ལས་ར་མི་འབད། ཏེ་ཁྲིམས་འགལ་ཏེ་ཁྲིམས་ལས་འགལ་བའི་གི་ལཱ་རྩ་ལས་ར་མ་འབད་བར་ཐ་ཐང་དང་ཏེ་གཏམ་དྲང་སྟེ་གིས་སྦེ་འབད་ནི་གི་ཏེ་ང་བཅས་ར་གི་ཚོགས་པ་གི་འཐུས་མི་དང་ག་ར་གིས་ཏེ་ ཁས་བླངས་དེ་སྦེ་ཡོད་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་རང་ལས་ལྷག་སྟེ་དེ་ལས་དམངས་གཙོ་གི་རིང་འདི་ཏེ་ལོ་ལྔ་ལས་ལྷག་སྟེ་ཏེ་ལོ་ལྔ་གི་ཙམ་ཅིག་མནོ་བསམ་བཏང་སྦེ་མེན་པར་འབད་ཞིནམ་ལས་ཏེ་ང་བཅས་ཀྱི་མ་འོངས་པ་གི་བུ་གཞི་གི་བུ་གཞི་སྐབས་ལུ་ཡང་ཏེ་དར་ཁྱབ་ཨ་ནེ་སྦེ་ར་འགྱོ་དགོ་ཟེར་གྱི་དེ་གི་ལྟ་བ་ལུ་གཞི་བཞག་སྟེ་ཨིན། ཏེ་གསུམ་པ་ལུ་ལྷོདཔ་ད་ལུ་ཏེ་ཚོགས་པ་གི་རང་དབང་ཏེ་རོགས་ལུ་འཁྲིལ་མི་དགོ། རོགས་ཀྱི་བསླབ་བྱ་ཉན་མི་དགོ་པས། རང་གི་དབང་ཆ་འདི་རང་གིས་བཞག་སྦེ་ཨ་ནེ་སྦེ་འབད་ནི་ཟེར་ཞུ་ནི། ཏེ་དེ་འབད་ཐབས་ལུ་གོ་སྐབས་དྲང་བདེན་དང་འདྲ་མཉམ་ཕུལ་ཏེ་གིས་སྦེ་གཞུང་སྐྱོང་ལེགས་སྡེ་གི་ཐོག་ལས་ཏེ་རང་མགོ་རང་འདྲོངས་དང་འཇམ་ནིང་བདེ་བའི་གི་འབྲུག་གཞུང་གཞི་བཙུགས་འབད་ནི་གི་ཁས་བླངས་ཡོད་ཞུ་ནི་ལགས། ཏེ་ང་བཅས་ར་གི་ཁས་བླངས་ལེ་ཤ་ཡོད་པའི་གི་གྲས་ལས་ཏེ་ང་བཅས་ར་རྒྱལ་ཁབ་ནང་ལུ་ད་རེས་འཐུང་ཆུ་དང་ཞིང་ཆུ་གི་དཀའ་ངལ་འདི་ལུ་ང་བཅས་ཅོག་སྟོན་དགོ་པའི་ཁག་ཆེ། ཏེ་རྒྱ་ཆེ་ལས་རྒྱ་ཆེ་དྲགས་ང་བཅས་ཀྱིས་ཕྱག་ཞུ་ནི་ཟེར་ཞུ་ནི། ཏེ་ཆགས་སྡང་ཕྱོགས་རིས་རྩ་མེད་བཏང་ནི། དེ་ལས་ད་ལྟོ་ཡོད་མི་ཤེས་ཚར་མི་གི་འཁོར་ལམ་འདི་ཚུ་ག་ར་ཧ་ཀ་ཧོ་ཀ་མེན་པར་རྣམ་པར་འབད་རུང་ཏེ་བཀག་ཆ་མེད་པར་ལེགས་ཤོམ་སྦེ་ཤེས་ཏེ་གིས་སྦེ་ག་ར་སྣུམ་འཁོར་བཏང་ཆོག་ཆོག་སྦེ་ཕྱག་ཞུ་ནི་གི་ཡོད། ཏེ་བཟའ་ཚང་རེ་རེ་ལུ་རང་གི་བདག་དབང་ཡོད་པའི་གི་སྡོད་ཁྱིམ་ག་ར་ལུ་ཏེ་ཕུལ་ནི་ཁས་བླངས་ཡོད། དེ་ལས་ ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཞུ་ད་ར། ད་སྐར་མ་33 འདི་དེ་ཅིག་སྦེ་མཇུག་བསྡུ་ཡི། ད་འགོ་ཐོག་ཏེ་ཚོགས་པ་གི་ངོ་ཚབ་བཞི་ཆ་རའི་ཁ་ཐུག་ལས་ངོ་སྤྲོད་ཀྱི་ཏེ་གསལ་བཤད་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ངོ་ཚབ་གཅིག་གིས་གཅིག་གི་བར་ན་དྲི་བ་གི་དྲིས་ལན་གྱི་ལས་རིམ་འདི་ཨིན། ཨ་ནི་འབདཝ་ད་ལུ་ཅིག་ད་ཡང་བསྐྱར་ཞུ་དགོ་པས། དྲི་བ་འདི་ཞུཝ་ད་ལུ་ད་ངོ་སྤྲོད་གསལ་བཤད་འདི་ད་ལུ་ག་དེ་སྦེ་ཏེ་ནཱ་ལས་ཞུ་གནང་སྟེ་ག་དེ་དང་འབྲེལ་ཏེ་གིས་སྦེ་དྲི་བ་འདི་བཀོད་གནང་ཞུ་ནི། ཨ་ནི་འབདཝ་ད་དང་པ་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་སྦེ་ཏེ་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ལགས་དྲི་བ་ལགས། སྐར་མ་གཅིག་ལགས། བཀའ་དྲིན་ཆེ་ལགས། ད་ནཱ་དྲག་ཤོས་ཀྱིས་མ་འོངས་ཆུ་གི་ཟམ་གྱི་སྐོར་ལས་གསུངས་ཏེ་ད་ལྟོ་གི་ལོ་རྒྱུས་མེན་མས། ལོ་10 ཡར་སོ་ཡི། ད་ལྟོ་ད་ནཱ་ལས་ཕར་འབད་བ་ཅིན་ཟམ་བཟོ་སྐྲུན་འབད་ནི་ཟེར་ཨིན་པས། ཧེ་མ་ད་ལྟོ་ལོ་10 ཚུན་ཚོད་ག་ཅི་སྦེ་འབད་མ་ཚུགསཔ་ཨིན་ན་གི་སྐོར་ལས་གསུངས་གནང་བ་ཅིན་བཀའ་དྲིན་ཆེ་ཞུ་ནི། ལགས། ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལན་ལགས་སྐར་མ་གཉིས་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ང་བཅས་ར་ད་རེས་ཚུན་ཚོད་ཀྱི་བར་ན་ལོ་10 ཡར་སོ་ནུག། དམངས་གཙོའི་ལམ་ལུགས་འགོ་བཙུགས་ཏེ་གིས་སྦེ་ཏེ་མ་འོངས་ཆུ་གི་ཟམ་འདི་ཏེ་ད་རེས་ཚུན་ཚོད་ག་ཅི་སྦེ་མ་རྐྱབ་ཨིན་ན་ཟེར་བའི་གི་ཏེ་དེ་སྦེ་དྲི་བ་འདི་ཨིན་པས་ཞུ་ནི། ད་2008འགོ་དང་པ་ང་བཅའ་མར་གཏོགསཔ་ད་ལུ་ཏེ་ང་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཏེ་ཕྱག་ཞུ་ཡི་ཞུ་ནི་ལགས། ཏེ་དེ་བའི་སྐབས་སུ་ཏེ་ཨ་ནི་དཔལ་འབྱོར་གོང་འཕེལ་གྱི་ལཱ་འདི་ཐད་ཀར་དུ་སྦེ་འབད་ནིའི་གོ་སྐབས་འདི་ང་བཅས་རྒྱལ་ཡོངས་ཚོགས་སྡེ་ལུ་མེད་ལགས། དེ་སྒང་ཨིན་དེ་ར་འབད་རུང་ང་བཅས་ར་གི་ཏེ་མི་སེར་ཚུ་གི་དཀའ་ངལ་ཕར་མའུ་ཁོ་ལ་གི་ཏེ་ཕར་ཁ་ཐུག་བཞུགས་མི་མི་སེར་རྒེད་འོག་བཞི་གི་མི་སེར་ད་རེས་ཐང་ཨུམ་གླིང་ཆུ་རྫིང་སྒང་དང་གསེར་གཞོང་གི་མི་སེར་ཚུ་གི་ཏེ་དཀའ་ངལ་སྦོམ་ཤོས་ཅིག་ཨིན་པ་ལས་བརྟེན་ཏེ་ང་གིས་ལོག་ཅི་ལོག་ཅི་ར་ཡར་ཚོགས་ཁང་ནང་ལུ་ཞུ་ཡི་ལགས། ཏེ་དེ་སྦེ་ཨིནམ་ད་ལུ་ཏེ་གཞུང་སྐྱོང་མི་ཏེ་ཚོགས་པ་གཞན་མི་ཅིག་སྦེ་ཏེ་ཨ་ནི་འབད་ནི་དེ་གིས་རང་གིས་གནམ་མེད་ས་མེད་ཅིག་འདི་ནང་ལུ་ཞུ་སྟོན་མ་ཚུགས་ཞུ་ནི། དེ་ལས་2013ལུ་ཏེ་ང་གིས་དོ་རུང་ཚར་གཅིག་བཅའ་མར་གཏོགས་ནི་གི་དོན་ལུ་ཏེ་ད་བཅར་ཡི་ལགས། ཏེ་དེ་སྦེ་བཅརཝ་ད་ལུ་ཏེ་ད་ང་བཅས་ར་གི་ཏེ་དེ་སྒང་ལུ་འཆར་གཞི་ཡང་ལེགས་ཤོམ་སྦེ་བཟོ་ཚར་ཡི། མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་ཚུད་སྦེ་བཞག་ཡི། ཏེ་དེ་འབདཝ་ད་མཇུག་དོ་ར་ཏེ་ཟམ་རྐྱབ་ནི་གི་གདོང་ཁར་ལྷོདཔ་ད་ལུ་གོ་སྐབས་མ་ཐོབ་ཟེར་ཞུ་ནི་ལགས། དེ་སྒང་ཨ་ནི་འབད་ནི་དེ་གིས་ཏེ་དེ་སྦེ་ལུས་སོ་ཡི། ད་ད་རེས་འབདཝ་ད་ལུ་ང་བཅས་ཀྱིས་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་འདི་དོགས་པ་སྤུ་ཙམ་ཅིག་ཡང་མེད་པར་སྦེ་ང་བཅས་ཀྱིས་རྐྱབ་ཕུལ་ནི་ཨིན་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། ལགས་སོ། ད་དྲི་བ་འདི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ད་རུང་ར་འབྲུག་མཉམ་རུབ་ཚོགས་པ་ལུ་ལགས། འབྲུག་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་ནང་ཅིག་ག་དེ་སྦེ་འདུག་གོ་ཟེར་བ་ཅིན་སློབ་རིམ་12པ་ལས་ཏེ་སྐུགས་ཚད་འདི་མེདཔ་སྦེ་བཟོ་སྦེ་12ཚུན་ཚོད་ཐད་ཀར་དུ་སྦེ་བྱིན་ནི་གི་བཟོ་སྟེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ས་ཚན་དགུ་པ་དོན་ཚན་16ནང་ལུ་རྒྱལ་ཁབ་ཀྱི་མི་སེར་འདི་ཚུ་སློབ་གྲྭ་ནང་ཚུད་ད་ག་ར་འབད་དེ་རུང་སློབ་རིམ་10པ་ཚུན་ཚོད་འདི་སྟོང་པ་སྦེ་གནང་ནི་ཨིན་ཟེར་འདུག་ལགས། ད་ཨ་ནི་འབདཝ་ད་ལུ་ད་ག་ཅི་མནོ་ཡི་གོ་ཟེར་བ་ཅིན་ནཱ་གིས་འབད་བ་ཅིན་ད་ནཱ་གི་སྲིད་འཛིན་ད་ནཱ་འདི་ཚུ་གིས་ད་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་རྩ་ཁྲིམས་ཆེན་མོ་འདི་བསྒྱུར་བཅོས་མཛད་ནི་ཨིན་ན་ཟེར། ད་འདི་མེན་ཟེར་བ་ཅིན་འདི་ད་ང་གིས་ཚོར་སྣང་ག་དེ་སྦེ་བྱུང་གོ་ཟེར་བ་ཅིན་ནཱ་གི་སྲིད་འཛིན་དང་ནཱ་བུ་ཚུ་གིས་གཞུང་སྐྱོང་ནི་གི་ད་ཨ་ནི་ཉམས་མྱོང་མེད་པ་ལས་བརྟེན་ཏེ་གིས་སྦེ་ད་མི་སེར་ཚུ་ལུ་ད་དེ་སྦེ་བརྡབ་གསིག་རྐྱབ་མས་ཟེར་ཞུ་ནི། ད་ཨ་ནི་སྦེ་ནཱ་གིས་ཏེ་བསྒྱུར་བཅོས་མཛད་ནི་ཨིན་ན་དམ་ཅིག་ལུ། དེ་མེན་པ་ཅིན་ཏེ་ ད་ང་བཅས་ཀྱིས་ག་དེ་སྦེ་ཚོར་དགོ་ཟེར་བ་ཅིན་ད་གཞུང་སྐྱོང་ནི་གི་ད་ཁྱད་ཆོས་དང་ཁྱད་རིག་ཉམས་མྱོང་མེད་པའི་གི་ཚོར་སྣང་ཅིག་བྱུང་ཡི་ཟེར་ཞུ་ནི། ཨ་ནི་འབདཝ་ད་ད་རྩ་ཁྲིམས་ཆེན་མོ་ཟེར་མི་འདི་ཅིག་དགོ་དགོཔ་ཨིན་ལགས། ད་ཨ་ནི་འབདཝ་ད་ད་ནཱ་གི་སྲིད་འཛིན་གྱིས་ར་ད་རྩ་ཁྲིམས་ཆེན་མོ་འདི་མ་མཛད་པས་ན་ད་ནཱ་ལུ་ཉིས་སྟོང་བརྒྱད་ནང་ལུ་ད་རྒྱལ་ཡོངས་ཚོགས་སྡེ་སྦེ་བཞུགས་པའི་གི་ནམ་དུས་ལུ་ད་ཨ་ནི་འདི་ཚུ་ག་དེ་སྦེ་ཆད་སྦེ་ལུས་སོ་ཡི་ན་ད་ཨ་ནི་སྐོར་ལས་ནཱ་གིས་དུམ་གྲ་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ། ལན་གསུང་གནང་། ལགས་སོ། ལགས་སོ་ལགས། ང་བཅས་ར་གི་མཉམ་རོགས་འབྲུག་ཕུན་སུམ་ཚོགས་པ་གི་འདེམས་ངོ་ལུ་བཀའ་དྲིན་ཆེ་ཞུ་ནི། ད་ནཱ་གིས་གསུངས་མི་མས། ཏེ་ང་བཅས་ཀྱི་ད་རྩ་ཁྲིམས་ཆེན་མོ་གི་དགོངས་དོན་དང་ལྟར་དུ་ཏེ་འགལ་བ་སྦེ་ང་བཅས་ར་གི་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་ཁས་བླངས་གསལ་བསྒྲགས་ཅིག་ང་བཅས་ར་ཨ་ལུ་བུ་ཚུ་ལུ་ད་ཀི་ལཱསི་སློབ་རིམ་12པ་ཚུན་ཚོད་ང་བཅས་ཀྱིས་ཏེ་ཕུལ་ནི་གི་གོ་སྐབས་ཏེ་དེ་སྦེ་གནངམ་ད་ལུ་ང་བཅས་རྩ་ཁྲིམས་ཆེན་མོ་དང་འགལ་བ་ཨིན་པས་ཟེར་དེ་སྦེ་གསུངས་མི་མས་ལགས། ད་འདི་ད་འགལ་བ་ཨིན་ར་མེན་ཟེར་ཞུ་ནི་ལགས། ང་རའི་ཁ་ཐུག་ལས་ང་བཅས་ཨ་ནི་རྩ་ཁྲིམས་ཆེན་མོ་གི་ཚིག་འདི་ག་དེ་སྦེ་ཡོད་ག་འདི་ང་གིས་ལེགས་ཤོམ་སྦེ་ར་ཤེས་ལགས། ག་ཅི་སྨོ་ཟེར་ང་གིས་2008 ལས་2013 ཚུན་ཚོད་ཏེ་ཨ་ནི་ང་བཅས་རའི་ཚོགས་ཁང་ནང་ལུ་ཕྱག་ལཱ་མཛད་ཞིནམ་ཏེ་ང་བཅས་རའི་རྩ་ཁྲིམས་ཆེན་མོ་ང་བཅས་རའི་རྒྱལ་ཁབ་ཀྱི་མ་ཁྲིམས་འདི་ཏེ་ང་བཅས་ཀྱིས་སྦེ་ཆ་འཇོག་གྲུབ་ཨིན་ཞུ་ནི་ལགས། ཏེ་ད་འདི་ནང་ལུ་ག་དེ་སྦེ་བཀོད་དེ་ཡོད་གོ་ཟེར་བ་ཅིན་ཀི་ལཱསི་10པ་ཚུན་ཚོད་ང་བཅས་ཀྱིས་བྱིན་ར་བྱིན་དགོ་ཟེར་ཡོད་ཞུ་ནི་ལགས། ད་འདི་ལས་ལྷག་སྟེ་གིས་སྦེ་བྱིན་ཚུགས་པ་ཅིན་ཏེ་གཞུང་ལྕོགས་གྲུབ་ཅན་གྱི་ཏེ་གྲལ་ཁར་ཚུདཔ་མས་ཞུ་ནི་ལགས། ཏེ་འདི་ལས་ལྷག་སྟེ་གིས་སྦེ་བྱིན་ཚུགས་པ་ཅིན་འདི་ཏེ་ང་འབད་བ་ཅིན་གནམ་མེད་ས་མེད་ལེགས་ཤོམ་སྦེ་མནོ་ཡི་ལགས། ད་འབད་ཚུགས་ཨ་ནི་ཚིག་འདི་ག་ཅི་སྦེ་ཚུད་དེ་ཡོད་གོ་ཟེར་བ་ཅིན་ཏེ་མ་འོངས་པ་ལུ་གཞུང་ག་ཅི་བཟུམ་ཐོན་འོང་ག་འགྱོ་འོང་ག་ང་བཅས་ཀྱིས་ཞུ་མི་ཤེས་ལགས། ཨ་ནི་འབད་ནི་དེ་གིས་གཞུང་གིས་ང་བཅས་ར་མི་སེར་ཚུ་གི་མཐའ་དོན་མེན་པར་ཏེ་རང་གི་མཐའ་དོན་བལྟ་སྟེ་གིས་སྦེ་ཏེ་ཨ་ནི་ང་བཅས་ར་གི་གོ་སྐབས་འདི་མར་ཕབ་སྟེ་བཟོ་འོང་ཟེར་མནོ་སྟེ་གིས་སྦེ་འདི་ནང་ཚུད་ཚུདཔ་ཨིན་ཞུ་ནི་ལགས། འདི་གོ་སྐབས་འདི་འདི་ཉུང་མཐའ་འདི་ཨིན་ཞུ་ནི་ལགས། འདི་བ་ལྷག་སྟེ་གིས་སྦེ་ཏེ་ཕུལ་ཚུགས་པ་ཅིན་འདི་རབ་མས་ལགས། གནམ་མེད་ས་མེད་ལེགས་ཤོམ་མས་ཞུ་ནི་ལགས། ང་ར་གི་བསམ་འཆར་ལས་འབདན། ལགས་སོ་ལགས། བཀའ་དྲིན་ཆེ། ལགས་སོ་ལགས། ཅིག་ནཱ་ངོ་ཚབ་ཚུ་ལུ་དྲན་གསོ་ཅིག་ཞུ་དགོ་ནི་མས། ཅིག་ང་བཅས་ཀྱིས་ལན་ཞུཝ་ད་ལུ་སྐར་མ་གཉིས་ཡོདཔ་ད་ལུ་སྐར་མ་གཅིག་ནང་ལུ་ཉེན་བརྡ་འདི་ཕུལ་དོ་ལགས། ག་ཅི་སྨོ་ཟེར་བ་ཅིན་ཏེ་འདི་མེན་ཏེ་ད་མ་ཉེན་བརྡ་མ་ཕུལ་བ་ཅིན་འཕྲོ་མཐུད་དེ་འདི་ཚེ་ཡིབ་བཟུམ་སྦེ་གི་ཏེ་ཡུན་འགྱངས་སྦེ་ལུས་ནི་གི་ཏེ་ཉེན་ཁ་འདུག་ལགས། ཨ་ནི་འབདཝ་ལུ་བརྟེན་ཏེ་གིས་ཨིན་ཞུ་ནི། ད་རུང་ར་ད་མཇུག་ར་ད་ལྟོ་གི་ནང་ལུ་ཏེ་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ད་རུང་འབྲུག་མཉམ་རུབ་ཚོགས་པ་ལུ་དྲི་བ་ལགས། ད་ཆ་ང་གིས་མཇལཝ་ད་ལུ་འབྲུག་མཉམ་རུབ་ཚོགས་པ་གི་ལྟ་བ་ཅིག་འདི་ག་ཅི་མཇལ་ཡི་གོ་ཟེརཝ་ད་ཏེ་ང་བཅས་རྒྱལ་ཁབ་ནང་ལུ་ཕྱུགཔོ་དང་སྤྱང་ཀ་གི་བར་ན་གི་ས་སྟོང་འདི་ཤུབ་ནི་ཟེར་ཨ་ཙི་ཐུང་ཀུ་བཟོ་ནི་ཟེར་མཇལ་ཡི། ཏེ་ཐབས་ཤེས་གནས་སྐབས་ག་དེ་སྦེ་ཡོད་ག་ག་དེ་སྦེ་བཟོ་ནི་ན་ཅིག་ཨ་ཙི་གསུང་གནང་བ་ཅིན། ལགས་སོ་ལགས། ལགས་སོ་ལགས། ང་བཅས་ར་འབྲུག་མཉམ་རུབ་ཚོགས་པའི་ཏེ་འདེམས་ངོ་ལུ་བཀའ་དྲིན་ཆེ་ཞུ་ནི། ད་འདི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ང་བཅས་ར་གི་འབྲུག་མཉམ་རུབ་ཚོགས་པ་གི་ལྟ་བ་དང་གཞི་རྩ་ངོ་མ་འདི་ཏེ་ཡོདཔ་དང་མེད་པའི་གི་བར་ན་ཁྱད་པར་འདི་ག་དེ་དྲག་དྲག་ཉུང་སུ་བཟོ་ནི་ཟེར། ཏེ་འདི་དེ་སྦེ་ཞུ་དགོ་མི་འདི་ཡང་ཏེ་ག་ཅི་ལས་བརྟེན་ཏེ་ཞུ་དགོཔ་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ནི་ཡོདཔ་དང་མེདཔ་གི་བར་ན་ཁྱད་པར་འདི་ག་དེ་སྦེ་བལྟ་ཡི་ན་ཟེར་བ་ཅིན་ཨིན་ལོ་1912 ལུ་ཏེ་ད་ང་བཅས་མེན་པར་ཨི་ཊ་ལི་ཡན་གྱི་ཏེ་སི་ཊེ་ཊིསི་ཊི་ཤན་ཅིག་ལགས། ཁོ་གི་མིང་འདི་ཀོ་ར་དོ་ཇི་ནི་ཟེར་མི་འདི་གིས་འདི་སྒང་ལུ་ཕྱུགཔོ་ཡོདཔ་དང་མེད་པའི་གི་བར་ན་ཁྱད་པར་འདི་ག་དེ་སྦེ་རྩིས་རྐྱབ་ན་ཨ་ནི་ལམ་ལུགས་ཅིག་ཁོ་གིས་སྦེ་བཟོ་སྟེ་ཡོད་ཞུ་ནི་ལགས། ཨ་ནི་ལམ་ལུགས་འདི་ལག་ལེན་འཐབ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་2007 ལུ་ཏེ་བརྒྱ་ཆ་ལས་བཅད་པ་ཅིན་ཡོདཔ་དང་མེདཔ་གི་བར་ན་ཁྱད་པར་འདི་ཏེ་བརྒྱ་ཆ་35སྦེ་ཡོད་ཟེར་དེ་སྦེ་བཀོད་དེ་ཡར་སོ་ཡི་ཟེར་དེ་སྦེ་བཀོད་དེ་ཡོད་ལགས། ཞིབ་དཔྱད་འདི་ནང་ལུ་2007 ལུ་བརྒྱ་ཆ་35། 2012 ལུ་ཨ་ནི་འདི་བརྒྱ་ཆ་36 ལུ་ཡར་སེང་ཡར་སོ་ཡི་ལགས། ཏེ་དེ་ལས་ད་རེས་ཟེརཝ་ད་2017 ལུ་ཨ་ནི་གི་བརྒྱ་ཆ་འདི་38 གུ་ཡར་སེང་ཡར་སོ་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དེ་བཟུམ་མའི་གི་ད་ཡོདཔ་དང་མེདཔ་གི་ཁྱད་པར་འདི་ཏེ་ཡར་འཕར་ཏེ་འགྱོཝ་ད་ལུ་ཏེ་ང་བཅས་ར་རྒྱལ་ཁབ་ལུ་ཏེ་འདི་གནམ་མེད་ས་མེད་ཚ་གྱང་ལང་དགོ་པའི་གི་ཏེ་གནད་དོན་ཅིག་ཨིན་ཞུ་ནི་ལགས། རྒྱལ་ཁབ་ག་ཏེ་ར་འབད་རུང་ཏེ་རོགས་རྒྱལ་ཁབ་ཡར་རྒྱས་གོང་འཕེལ་འགྱོ་ཚར་བའི་རྒྱལ་ཁབ་ནང་ལུ་ཡོདཔ་དང་མེདཔ་གི་བར་ན་ཁྱད་པར་མེད་ལགས། ཡོདཔ་དང་མེདཔ་གི་བར་ན་ཁྱད་པར་ཡོད་མི་འདི་རྒྱལ་ཁབ་ཡར་རྒྱས་མ་འགྱོ་བའི་རྒྱལ་ཁབ་འདི་ཚུ་ནང་ལུ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ར་འབྲུག་རྒྱལ་ཁབ་འདི་ཡར་རྒྱས་འགྱོ་བའི་སྐབས་ལུ་ཨིན་མས། ཏེ་ཨ་ནི་འབད་ནི་འདི་གིས་ཨ་ནི་འདི་ཨ་ནི་གནད་དོན་འདི་གནམ་མེད་ས་མེད་ཁག་ཆེ་ཤོས་སྦེ་བརྩིས་ཏེ་གིས་སྦེ་ད་རེས་ང་བཅས་ར་གི་གཞི་རྩ་དང་ལྟ་བ་ངོ་མ་ཅིག་འདི་ལུ་བཞག་བཞགཔ་ཨིན་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ད་གོ་རིམ་གཉིས་པའི་གི་ནང་ལུ་ལགས། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་མི་སེར་དམངས་གཙོ་ཚོགས་པ་ལུ་དྲི་བ་ལགས། ལགས་སོ་ལགས། ད་ང་བཅས་ཧེ་མ་འབྲུག་ཕུན་སུམ་ཚོགས་པ་ལོ་ལྔ་གཞུང་སྐྱོང་བའི་ནམ་དུས་ལུ་ཐེར་འབུམ་95འདི་ནུག་ལགས་བུ་ལོན་འདི། ད་ཨ་ནི་ཁར་ལུ་ང་བཅས་ཀྱིས་གྲུབ་འབྲས་ག་དེ་སྦེ་བཏོན་ནུག་གོ་ཟེར་བ་ཅིན་ད་5900འདི་ལམ་བཏོན་ནུག་ལགས། ཏེ་044འདི་གློག་མེ་བཟོ་ནུག་ལགས། འདི་ནང་ན་ལས་ད་ཁག་ཆེ་ཤོས་འདི་ར་ད་མདོ་སྟོད་འདི་ང་བཅས་ཀྱིས་སྤུ་ན་གཙང་ཆུ་ཝང་སྤུ་ན་གཙང་ཆུ་མང་སྡེ་ཆེ་འདི་གྲུབ་སྟེ་ཟེར་ཞུ་ནི་ལགས། ད་ཏེ་འདི་ནང་ན་ལས་དཔལ་འབྱོར་གྱི་གོང་འཕེལ་འབད་བ་ཅིན་ཏེ་108%ལས་ང་བཅས་ལོ་ལྔ་ལུ་ཏེ་དེ་སྦེ་གྲུབ་འབྲས་ཐོན་ནུག་ཟེར་ཞུ་ནི། ད་ནཱ་གི་ད་དམངས་གཙོ་ཚོགས་པ་གིས་འབད་བ་ཅིན་ད་ཐེར་འབུམ་200འདུག་ལགས། འདི་ནང་ན་ལས་དཔལ་འབྱོར་གྱི་གོང་འཕེལ་འབད་བ་ཅིན་5%ལས་མ་གྲུབ་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་མི་སེར་ཚུ་གི་ཆེད་ལུ་བློ་གཏད་ཚུགས་པའི་གི་ཡིད་ཆེས་ཚུགས་པའི་ངལ་རངས་ཚུགས་པའི་གི་ཐབས་ཤེས་དང་གནས་སྐབས་གཞན་ག་ཅི་ཡོད་ག། དེ་མེན་ཟེར་བ་ཅིན་ལོ་ལྔ་གི་ནང་འཁོད་ལུ་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་སྒྲིང་སྒྲིང་བཟོ་དགོཔ་ཨིན་ལགས། རང་མགོ་རང་འདྲོངས་བཟོ་དགོ་པས། ཨ་ནི་འབདཝ་ད་ཨ་ནི་གི་དོན་ལུ་མདོ་སྟོད་ད་ལྟོ་ཚུན་ཚོད་བར་ན་ག་ཅི་ཟེར་མི་འདི་ནཱ་གིས་བསམ་བཞག་སྟེ་འདུག་ག་ཟེར་ཨ་ནི་སྐོར་ལས་མི་སེར་ཚུ་ལུ་གོ་བ་བརྡ་སྤྲོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། དེ་གནམ་མེད་ས་མེད་ཁག་ཆེ་བའི་གི་དོན་ཚན་ཅིག་གི་སྐོར་ལས་དྲི་བ་གནང་སྟེ་ཞུ་ནི། ད་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་བ་ཅིན་བུ་ལོན་ཁག་གཉིས་སྦེ་ཧ་གོ་མས་ཞུ་ནི། ནཱ་གིས་གསུངས་གནང་ཡི། གཅིག་ང་བཅས་ཀྱི་གློག་མེ་གི་བུ་ལོན་ཟེར་ཨིན་པས། གཅིག་གློག་ནི་མེ་མེ་གི་བུ་ལོན་ཟེར། ཏེ་གློག་མེ་གི་བུ་ལོན་འབད་བ་ཅིན་གློག་མེ་ཁོ་ར་གིས་སྦེ་ཏེ་ང་བཅས་ར་ནཱ་རྒྱལ་ཁབ་ལུ་ཙམ་ཅིག་མེན་པར་ཕྱིའི་རྒྱལ་ཁབ་ལུ་བཙོངམ་མས། གློག་མེ་ཁོ་ར་གིས་སྦེ་ཏེ་སྤྲོད་དེ་གིས་སྦེ་སྟབས་མ་བདེཝ་མི་ཐོན་ནི་མས་ཟེར། ཏེ་གཅིག་འདི་གློག་མེ་མེ་མེ་གི་བུ་ལོན་འདི་ཡང་ཧེ་མ་དང་ཕྱདཔ་ད་ལུ་མར་ཕབ་ཡར་སོང་འདུག་ཟེར་ཞུ་ནི། ཐེར་འབུམ་41ལས་མར་ཕབ་སྟེ་གིས་སྦེ་37ལུ་ཡར་སོང་འདུག་ཟེར་ཞུ་ནི། ཏེ་གཅིག་འདི་ནཱ་ལས་ཕར་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་བརྒྱ་ཆ་ལས་འབད་བ་ཅིན་8འགྲུབ་དགོཔ་ཨིན་པས། ད་ལྟོ་ལྔ་ལས་ཀྱི་མ་ལྷོད་པས། ག་དེ་སྦེ་ཨིན་ན་ཟེར་གསུང་གནང་ནི་འདུག། ཏེ་འཕྲོ་མཐུད་དེ་སྦེ་མི་སེར་དམངས་གཙོ་ཚོགས་པ་གིས་སྦེ་ཏེ་གོ་སྐབས་ཐོབ་འདྲཝ་འབད་བ་ཅིན་ང་བཅས་ར་གི་འདས་པའི་ལོ་ངོ་ལྔ་གི་རིང་ལུ་ཡང་ནོར་བུ་ལྔ་ཟེར་ངོས་འཛིན་མཛད་གནང་སྟེ་འདུག་ཞུ་ནི། ནོར་བུ་ལྔ་ཟེརཝ་ད་ལུ་གཅིག་གློག་མེ་ར་ཨིན་པས། གཅིག་ས་གཏེར་ཨིན་པས། གཅིག་སོ་ནམ་ཨིན་པས། ཏེ་གཅིག་ལྟ་བཤལ་ཨིན་པས། ཏེ་གཅིག་འདི་ད་ནང་བཟོ་དང་བཟོ་གྲྭ་འཕྲུལ་ཁང་གི་སྐོར་ལས་ཨིན་པས། ཨ་ནི་ནོར་བུ་ལྔ་འདི་བདག་འཛིན་འཐབ་སྟེ་གིས་སྦེ་ད་ང་བཅས་ར་གི་དཔལ་འབྱོར་གོང་འཕེལ་འདི་ཡར་རྒྱས་བཏང་ནི་གི་འཆར་གཞི་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། ད་ད་རུང་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ད་རུང་ར་མི་སེར་དམངས་གཙོ་ཚོགས་པ་ལུ་དྲི་བ་ལགས། ངེ་གི་འབྲུག་དམངས་གཙོ་ཚོགས་པ་གི་འདེམས་ངོ་ལུ་དྲི་བ་འདི་ད་སློབ་གྲྭ་ལྟེ་བ་གི་སྐོར་ལས་ཨིན་ལགས། སེན་ཊྲལ་སི་ཀུལ་གྱི་སྐོར་ལས། ཏེ་ད་རེས་ནངས་པ་འདྲཝ་མ་འདྲཝ་ལོ་རྒྱུས་གོཝ་མས། ལ་ལུ་གིས་ཕན་ཐབས་ལེགས་ཤོམ་འདུག་ཟེར་སླབ་མས། ལ་ལུ་གིས་འདི་ནང་ལུ་སྟབས་མ་བདེ་གི་མ་བདེ་གི་ལོ་རྒྱུས་ཐོནམ་མས། ལ་ལུ་གིས་ཉེ་འདབས་ལུ་ཡོད་མི་སློབ་གྲྭ་ཆུང་ཀུ་འདི་ཚུ་སྒོ་བསྡམ་ནི་གི་ལོ་རྒྱུས་ཐོནམ་མས། ཏེ་དེ་གི་ཕན་པ་དང་གནོད་པ་གི་སྐོར་ལས་ང་གནམ་མེད་ས་མེད་ཏེ་ཧ་ཅིག་མ་གོ་ནི་འདི་གིས་ཏེ་ནཱ་ལུ་དྲི་བ་ཅིག་བཀོད་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་ཙམ་ཅིག་མེན་པར་མི་སེར་དམངས་ཀྱིས་མཁྱེན་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། སློབ་གྲྭ་ལྟེ་བ་གི་ད་རེས་སློབ་གྲྭ་ལྟེ་བ་63གྱི་ང་བཅས་ར་ད་ཁྲོམ་གྱི་སྦོ་ལོགས་ཁར་བཞུགས་མི་ཆ་ཁྱབ་ཡང་ཅིན་ཡོད་མི་ཆ་ཁྱབ་ཀྱི་ལུ་འདི་གནམ་མེད་ས་མེད་ཁྱད་པར་མི་ཆགས་འོང་ཟེར་མནོ་ཡི། དེ་འབདཝ་ད་ད་ང་བཅས་ཀྱི་ཕམ་ཉམ་ཆུང་འདི་ཚུ་གི་ཨ་ལོ་འདི་ཚུ་གི་དོན་ལུ་འབད་བ་ཅིན་གནམ་མེད་ས་མེད་ཁེ་ཕན་སྦོམ་བྱུང་སྟེ་འདུག་ཟེར་ཞུ་ནི། ཏེ་སློབ་གྲྭ་ལྟེ་བ་ལུ་ག་ར་ཕམ་ཉམ་ཆུང་འདི་ཚུ་གིས་ཏེ་གོ་ལ་འདི་ཚུ་བྱིན་མ་ཚུགས་མི་ལྟོ་དང་འདི་ཚུ་བྱིན་མ་ཚུགས་མི་ཐག་རིང་ས་ལས་ཕར་འགྱོ་མ་ཚུགས་མི་འདི་ཚུ་ལས་གནམ་མེད་ས་མེད་ཕན་པ་སྦོམ་ཐོབ་སྟེ་འདུག་ཟེར་ཞུ་ནི། ཏེ་ཁེ་ཕན་འདི་ད་ནཱ་ལས་ཕར་ཁེ་ཕན་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་དམངས་གཙོའི་ཚོགས་པ་གི་ཏེ་ཁས་བླངས་ཀྱི་ནང་ལུ་ད་ལྟོ་ཡོད་མི་63ལས་200ལྷགཔ་ཅིག་རྒེད་འོག་རེ་རེ་ལུ་སློབ་གྲྭ་ལྟེ་བ་རེ་རེ་གནང་ནི་གི་ཁས་བླངས་ཡོད་ཟེར་ཞུ་ནི། ཏེ་སློབ་གྲྭ་ཆུང་བ་འདི་ཚུ་ཉེ་འདབས་ལུ་ཡོད་མི་སློབ་གྲྭ་འདི་ཚུ་ད་ཆ་མེད་བཏང་ནི་ལོ་ཏེ་སྒོ་བསྡམ་ནི་ལོ་ཟེར་མི་འདི་ཚུ་རྩ་ལས་མི་བདེན་ཟེར་ཞུ་ནི། ང་བཅས་ར་ཁས་བླངས་ནང་ཡོད། ཏེ་སློབ་གྲྭ་ཆུང་བ་འདི་ཚུ་ཉེ་འདབས་ལུ་ཡོད་མི་སློབ་གྲྭ་འདི་ཚུ་རྩ་ལས་ཏེ་སྒོ་བསྡམ་ནི་མེད་ཟེར་ཁས་བླངས་གསལ་བསྒྲགས་ནང་ཡོད། ཏེ་འདི་ནངས་པ་ར་འཕྲོ་མཐུད་དེ་སྦེ་ཕྱག་ཞུ་འོང་ཞུ་ནི། བཀའ་དྲིན་ཆེ། ལགས་སོ། ད་ད་ལྟོ་གི་གོ་རིམ་ནང་ལུ་མཇུག་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ད་རུང་མི་སེར་དམངས་གཙོ་ཚོགས་པ་ལུ་དྲི་བ་ལགས། སོ་བཀའ་དྲིན་ཆེ། ད་ང་རའི་ཁ་ཐུག་ལས་དྲི་བ་ཟེར་ཏེ་ལོགས་སུ་སྦེ་ག་ནི་ཡང་མེད་ཞུ་ནི་ལགས། ད་ད་རེས་བཟུམ་མའི་གི་གོ་སྐབས་དེ་སྦེ་ད་རེས་ནངས་པ་ཐོབ་པར་ལཱ་ཁག་འདུག་ལགས། ག་ཅི་སྨོ་ཟེར་ན་རང་ཞུ་ནི་མང་སྟེ་དུས་ཚོད་མ་ཐོབ་སྦེ་འབདཝ་ད་ལུ་ཏེ་དེ་སྦེ་ཨིན་པས། ཏེ་ཨ་ནི་འབད་ནི་འདི་གིས་ད་ང་ལུ་དབང་ཚད་ཡོད་མི་སྐར་མ་གཉིས་འདི་ང་གིས་ནཱ་ལུ་ཕུལ་གེ་ལགས། ཏེ་ཁྱོད་ར་ག་ཅི་ཐུགས་ཁར་ཡོད་མི་ཅིག་ཏེ་ད་ཁྱོད་ར་གི་བསམ་འཆར་ཅིག་གསུང་གནང་ཞུ་ནི། ལགས་སོ་བཀའ་དྲིན་ཆེ། ལགས་ལགས། ད་འདི་ང་བཅས་ཀྱི་སྒྲིག་གཞི་དང་ལམ་ལུགས་དང་འཁྲིལ་འབདཝ་ད་ལུ་དེ་སྦེ་གོ་སྐབས་ད་ནཱ་གི་དྲི་བ་མེདཔ་འབད་བ་ཅིན་འབད་ར་བཞག་དགོ། ཏེ་གོ་སྐབས་སོ་སོ་ཕུལ་ནི་གི་དབང་ཚད་འདི་མེད། ང་ལུ་ཡང་མེད་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ནཱ་གི་གོ་སྐབས་འདི་མཇུག་བསྡུ་ཡི། ད་གོ་རིམ་གསུམ་པ་གི་ནང་ལུ་འབད་བ་ཅིན་ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་མི་སེར་དམངས་གཙོ་ཚོགས་པ་ལུ་དྲི་བ་ལགས། འབྲུག་ཕུན་སུམ་ཚོགས་པ་ལུ་ལགས་དགོངས་པ་ཁྲེལ། ཞུ་ལགས། མི་སེར་དམངས་གཙོ་ཚོགས་པ་ཞུ། ངེའི་ཁ་ཐུག་ལས་འབྲུག་ཕུན་སུམ་ཚོགས་པ་ལུ་ངེའི་དྲི་བ་འདི་དགོངས་ཡངས་བཏང་ཡི་ཟེར་ཞུ་ནི་ལགས། ལགས་སོ། ད་དེ་བཟུམ་སྦེ་ར་མཉམ་རུབ་ཚོགས་པའི་ཁ་ཐུག་ལས་ད་རུང་འབྲུག་ཕུན་སུམ་ཚོགས་པ་ལུ་དྲི་བ་ལགས། ལགས་སོ་ལགས། ད་དྲི་བ་འདི་ཏེ་མ་པ་ལས་ར་དྲི་དགོཔ་ཨིན་མས། ཏེ་ད་ང་ར་གི་མཉམ་རུབ་ལུ་ད་ང་རའི་ཁ་ཐུག་ལས་དྲི་བ་ཟེར་རུང་ད་ཁྱོད་ར་འབྲུག་ཕུན་སུམ་ཚོགས་པ་གི་གཞི་རྩ་དང་ལྟ་བ་གི་སྐོར་ལས་ཏེ་ད་དུམ་གྲ་ཅིག་ང་བཅས་ར་མི་མང་ལུ་གསལ་ཏེ་གིས་སྦེ་ཞུ་གནང་ཞུ་ནི། ལགས་སོ་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་དྲི་བ་འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་པས་ཞུ་ནི་ལགས། ད་གཞི་རྩ་དང་ལྟ་བ་འདི་ད་ད་རེས་འབདཝ་ད་ལུ་འབྲུག་ཕུན་སུམ་ཚོགས་པ་གིས་ད་གཞུང་སྐྱོང་ལྡོག་ཕྱོགས་འབད་འབདཝ་ད་ལོ་10་ཐམ་ཡར་སོ་ཡི་ལགས། ད་ཨ་ནི་འབདཝ་ད་གཞི་རྩ་དང་ལྟ་བ་འདི་ང་བ་ལྷག་སྦེ་ནཱ་བུ་མི་སེར་ཡོངས་ཀྱིས་མཁྱེན། ཨིན་དེ་ར་འབད་རུང་ད་ང་བཅས་ཀྱི་ལྟ་བ་འདི་ངོ་མ་འདི་ཚུ་ར་དྲང་བདེན་དང་འདྲ་མཉམ་གྱི་སྒོ་ལས་སྦེ་དཔལ་འབྱོར་གྱི་གོང་འཕེལ་གྱི་སྲིད་བྱུས་ཚུ་མི་སེར་ཡོངས་ལུ་འདྲན་འདྲ་སྦེ་བཟོ་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དྲང་བདེན་དང་འདྲ་མཉམ་འདི་ད་དཔེ་སྦེ་ཞུ་དགོ་པས་ལགས། ད་ད་རིས་ང་བཅས་ནཱ་འདེམས་ངོ་གསུམ་འདེམས་ངོ་བཞི་ད་སྲིད་སྡེ་སོ་སོ་གི་ད་ཨ་ནི་ཨིན་པས་ཟེར་ནི། ཏེ་རྒྱབ་སྐྱོར་པ་འདི་ཚུ་ཡང་ནཱ་ལས་ཕར་འདུག་ཟེར་ཞུ་ནི། ད་གལ་སྲིད་ག་དེམ་ཅིག་སྦེ་ང་བཅས་འབྲུག་ཕུན་སུམ་ཚོགས་པ་གིས་ད་རུང་ར་ད་རེས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ནཱ་བུ་ཚུ་གིས་དམ་ཚིག་ཅན་གྱི་རྒྱབ་སྐྱོར་པ་ཚུ་གིས་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་དེ་རུང་ད་དམངས་གཙོ་ཚོགས་པ་གི་མི་ཨིན་པས། དེ་རུང་ཀུན་མཉམ་གྱི་མི་ཨིན་པས། དེ་རུང་མཉམ་རུབ་ཀྱི་མི་ཨིན་པས། དབྱེ་བ་གཅིག་འདི་གིས་སྦེ་མི་ཚུ་ལུ་འདྲོག་འཇིགས་འཐབ་བཅུག་ནི་གི་རྩ་ལས་སྤུ་ལས་མེན་ཟེར་ཞུ་ནི། ང་བཅས་ཀྱིས་ཚུ་ར་དྲང་བདེན་དང་འདྲ་མཉམ་གྱི་སྒོ་ལས་སྦེ་ག་ར་ལུ་མི་སེར་ཚུ་གི་དང་པ་ལུ་ཕྱི་ལུས་ཀྱི་བདེ་བ་དང་ནང་སེམས་ཀྱི་སྐྱིད་པ་བཟོ་ནི་གི་དམིགས་ཡུལ་འདི་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ཨ་ནི་བཟོ་ནི་གི་དམིགས་ཡུལ་འདི་ཚུ་ར་ང་བཅས་ཀྱིས་ད་2025་ལུ་རང་མགོ་རང་འདྲོངས་བཟོ་དགོ་པས་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དཔལ་འབྱོར་གྱི་གནས་སྟངས་འདི་ལེགས་བཅོས་འབད་དགོ་པས་ཟེར་མི་འདི་ཨ་ནི། ད་ཨ་ནི་དཔལ་འབྱོར་གྱི་གནས་སྟངས་འདི་ལེགས་བཅོས་འདི་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ད་མི་སེར་ཚུ་ལུ་མར་གཡུས་སྒོ་ནང་ལས་ཕར་སྡོད་མི་བཞུགས་མི་མི་སེར་ཚུ་ག་འབད་དེ་འབད་རུང་ད་ལགས་དགའ་བ་དང་སྐྱིད་པ་མིན་འདུག་ལགས། ད་ཨ་ནི་འབདཝ་ད་ཨ་ནི་འདི་དགའ་བ་དང་སྐྱིད་པ་འདི་ད་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་ཡང་དྲང་བདེན་དང་འདྲ་མཉམ་འབད་བ་ལུ་བརྟེན་ཏེ་གིས་སྦེ་ཏེ་ཁྱོད་ག་ར་ལུ་དགའ་བ་དང་སྐྱིད་པ་བཟོ་ནི་གི་དམིགས་ཡུལ་འདི་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ད་རུང་ར་ང་བཅས་འབྲུག་ཕུན་སུམ་ཚོགས་པ་ད་ད་རིས་འབདཝ་ད་ལོ་ཚར་གསུམ་བཅའ་མར་གཏོགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་དཀོན་མཆོག་གསུམ་ལུ་བློ་གཏད་དེ་བཞུགས་ཟེར་ཞུ་ནི་ནཱ་བུ་ཚུ་གིས། ད་འདི་དང་གཅིག་ཁར་སྦེ་ད་རིས་འབྲུག་ཕུན་སུམ་ཚོགས་པ་བཅའ་མར་གཏོགས་ཏེ་ཡང་ཚར་གསུམ་ཡར་སོ་ཡི་ཟེར་ཞུ་ནི། གདམ་ཁ་ཐོབ་སྟེ་ད་རིས་ཚར་གསུམ་ནང་ཨིན་པས་ཟེར་ཞུ་ནི་ལགས། ཏེ་ཚོགས་རྒྱན་བཙུགས་ནི་གི་དུས་ཚོད་གསུམ་ནང་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་ད་ལྟོ་གི་གོ་རིམ་ནང་ལུ་མཇུག་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ད་རུང་ར་འབྲུག་ཕུན་སུམ་ཚོགས་པ་ལུ་དྲི་བ་ལགས། མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ལགས། ལགས་སོ་ལགས། ནཱ་གི་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཁྲོམ་སྡེ་གོང་འཕེལ་བཏང་ནི་ཟེརཝ་ད་ལུ་ང་ར་ཡང་ཧེ་མ་ཁྲོམ་སྡེ་ལུ་ལོ་བཞི་ཕྱག་ཞུ་མི་ཅིག་འབད་ནི་དེ་གིས་ཁྲོམ་སྡེ་གོང་འཕེལ་བཏང་ནི་ཟེརཝ་ད་ལུ་སྟབས་མ་བདེཝ་འདི་ལེ་ཤ་ར་འདུག། ད་གོང་འཕེལ་བཏང་ནི་ཟེརཝ་ད་ལུ་འཆར་གཞི་ག་བཟུམ་ཅིག་ཡོདཔ་ཨིན་ན་གསུང་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ང་ད་ཅི་འགོ་ཐོག་གོང་ལས་ར་ཞུ་ཡི་ལགས། ང་བཅས་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་ཀྱི་ལྟ་བ་འདི་ཚུ་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་ལུ་བལྟ་སྟེ་དང་བཞག་སྟེ་དང་དྲང་བདེན་དང་འདྲ་མཉམ་གྱི་སྒོ་ལས་སྦེ་མི་སེར་ཡོངས་ལུ་ཕྱིའི་ལུས་ཀྱི་བདེ་བ་དང་ནང་གི་སེམས་ཀྱི་བདེ་བ་འདི་བཟོ་ནི་ཨིན་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཁས་བླངས་གསལ་བསྒྲགས་ལུ་དབྱེ་བ་གསུམ་ཡོད་ཟེར་ཞུ་ནི། དབྱེ་བ་གཅིག་འདི་རྒྱལ་ཡོངས་ཀྱི་དབྱེ་བ་ཨིན་ལགས། གཉིས་པ་འདི་ཁྲོམ་གྱི་དབྱེ་བ། གསུམ་པ་འདི་གྲོང་གསེབ་ཀྱི་དབྱེ་བ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ད་ལྟོ་འབད་བ་ཅིན་ད་གྲོང་གསེབ་ལུ་ད་ཁྲོམ་ལུ་འབད་བ་ཅིན་ང་བཅས་ག་དེ་སྦེ་བཟོ་ནི་སྨོ་ཟེར་བའི་གི་དམིགས་ཡུལ་འདི་ཨིན་པས་ཟེར་ཞུ་ནི། དེ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ད་ང་བཅས་ཀྱི་དགེ་ལེགས་ཕུག་བཟུམ་ཅིག་ནང་ཆ་བཞག་དགོ་པས་ལགས། ད་ད་ལྟོ་ང་ར་འདེམས་ཁོངས་དགེ་ལེགས་ཕུག་ནང་འབདཝ་ད་ལུ་དགེ་ལེགས་ཕུག་གི་ཁྱིམ་འདི་ཚུ་བལྟ་བ་ཅིག་འབད་བ་ཅིན་ ང་ཆུང་ཀུ་སྦེ་སྡོདཔ་ད་ར་དེ་སྦེ་ར་ཡོད་ལགས། ད་ལྟོ་ཡང་ད་འགྱུར་བཅོས་མ་འགྱོ་བར་ཡོད་ཟེར་ཞུ་ནི། ད་ཨ་ནི་འདི་ང་བཅས་ཀྱིས་འགྱུར་བཅོས་འདི་ག་དེ་འབད་ནི་སྨོ་ཟེར་བ་ཅིན་གཞུང་གི་ཁ་ཐུག་ལས་སྦེ་གྲོགས་རམ་གནང་ནི་ཨིན་ཟེར་ཞུ་ནི་ལགས། ད་ཁྱིམ་རྐྱབ་མ་ཚུགས་མི་གི་ས་གོ་ནང་ལས་ཕར་ཡོདཔ་འབད་བ་ཅིན་ད་ང་བཅས་གཞུང་གིས་སྦེ་གྲོགས་རམ་གནང་སྟེ་གིས་སྦེ་ཁོང་ལུ་རོགས་རམ་བྱིན་ཏེ་གིས་སྦེ་ཆ་རོགས་ག་དེ་དྲག་དྲག་འབད་དེ་གིས་སྦེ་ཏེ་ང་བཅས་ཁྲོམ་འདི་ཡར་རྒྱས་བཏང་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཁྲོམ་གྱི་དབྱེ་བ་ཁྲོམ་གྱི་འོག་ལས་དབྱེ་བ་ལེ་ཤ་ཡོད་ཟེར་ཞུ་ནི་ལགས། ནཱ་བུ་ཚུ་གིས་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཨ་ནི་ལགས། ཁས་བླངས་གསལ་བསྒྲགས་ལུ་མཛད་ཚུགས་ཟེར་ཞུ་ནི་ལགས། ད་ཨ་ནི་ལེ་ཤ་ཡོད། དེ་འབདཝ་ད་ག་ར་བཤིག་སྟེ་ནཱ་ལུ་ཕུལ་བ་ཅིན་ད་དུས་ཚོད་ཧ་ལམ་ཅིག་འགོར་འོང་ཟེར་ཞུ་ནི། ད་ཨ་ནི་འབདཝ་ད་གཙོ་བོ་ར་ད་ང་བཅས་ཀྱི་ད་ཁྲོམ་ནང་ལུ་གཙོ་བོ་ར་ག་ཅི་ཟེར་ཆུ་འཐུང་ནི་གི་དཀའ་ངལ་འདི་ག་ར་གིས་མཁྱེན་ལགས། ད་ཨ་ནི་འབདཝ་ད་ཉུང་མཐའ་བདུན་གྱི་སོ་རིམ་ཅིག་འདི་ང་བཅས་ཆུ་འདི་ག་ར་ལུ་བཀྲམ་སྤེལ་འབད་ནི་གི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དགེ་ལེགས་ཕུག་ནང་ལུ་ད་ལྟོ་ཚུན་ཚོད་ཀྱི་བར་ན་ཆུ་འཐུང་ནི་གི་དཀའ་ངལ་ཡོད་ལགས། ད་ཨ་ནི་འདི་དཀའ་ངལ་འདི་ང་བཅས་ཀྱིས་སེལ་འོང་ཟེར་ཞུ་ནི། ང་བཅས་ར་གི་འབྲུག་རྒྱལ་ཁབ་འདི་ཆུ་ལེ་ཤ་ཡོད་པའི་གི་རྒྱལ་ཁབ་ཅིག་ཨིན་ལགས། ད་མ་པ་གཙོ་བོ་ར་ཆུ་འདི་ག་ཅི་ལུ་བརྟེན་ཏེ་མ་ལྷོད་སྨོ་ཟེར་བ་ཅིན་ཏེ་ཡོད་ས་གི་ས་གོ་ནང་འགྱོ་སྦེ་ང་བཅས་ཀྱིས་ལཱ་མ་འབད་ནི་འདི་གིས་ཨིན་པས་ཟེར་ཞུ་ནི་ལགས། ཏེ་མེད་ས་གི་ས་གོ་ནང་འགྱོ་སྦེ་ཆུ་འཚོལ་བ་ཅིན་མི་ཐོབ་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ཡོད་ས་གི་ས་གོ་ནང་འགྱོ་སྟེ་གིས་སྦེ་ད་ང་ར་ལུ་ནཱ་བུ་ཚུ་འགན་ཁུར་གནངམ་འདྲཝ་ཅིག་འབད་བ་ཅིན་དགེ་ལེགས་ཕུག་ནང་སྡོད་དེ་གིས་སྦེ་ར་ང་ར་ཡོད་ས་གི་ས་གོ་ནང་འགྱོ་སྦེ་ང་བཅས་ག་ར་གཅིག་སྒྲིལ་གྱི་ཐོག་ལས་སྦེ་ཆུ་འདི་ང་བཅས་ཀྱི་དགེ་ལེགས་ཕུག་ལུ་ཏེ་ལོ་ལྔ་གི་ནང་འཁོད་ལུ་ག་ར་ལུ་ཁྱབ་སྦེ་བཟོ་ནི་གི་དམིགས་ཡུལ་འདི་ཨ་ནི་ཡོད་ཟེར་ཞུ་ནི། ད་བཀའ་དྲིན་ཆེ་ལགས། ལགས་སོ། ད་མཇུག་ར་ད་རུང་ར་མཉམ་རུབ་ཚོགས་པའི་ཁ་ཐུག་ལས་ད་འབྲུག་ཀུན་མཉམ་ཚོགས་པ་ལུ་ལགས། ལགས་སོ། ད་རུང་ར་ངེ་གི་ད་དྲི་བ་འདི་ང་བཅས་མཉམ་རུབ་ཚོགས་པ་ལུ་ང་བཅས་ཀུན་མཉམ་ཚོགས་པ་ལུ་ཁྱོད་ར་གི་ད་ལྟ་བ་དང་གཞི་རྩ་གི་སྐོར་ལས་ཏེ་དུམ་གྲ་ཅིག་གསལ་ཏེ་གིས་སྦེ་ཞུ་གནང་ཞུ་ནི། ལགས་སོ། བཀའ་དྲིན་ཆེ། It's not working. ད་འདི་ག་ཅི་མཛད་མི་དགོ་ལགས། ཕྲང་སྟེ་གསུང་ནི་ར་ཨིན་ལགས། ཨིན་ལགས། ངེ་གི་མཉམ་རུབ་འབྲུག་མཉམ་རུབ་ཚོགས་པ་གི་འདེམས་ངོ་ཀརྨ་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་ང་གིས་ཞུ་ནི་གི་དུས་ཚོད་མ་ཐོབ་ལས་ལུས་མི་འདི་ད་ལྟོ་ཞུ་ནི་གི་གོ་སྐབས་ཐོབ་ཅི། བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ར་གི་འབྲུག་ཀུན་མཉམ་ཚོགས་པ་གིས་ནཱ་དགེ་ལེགས་ཕུག་ལུ་མའོ་ཁ་ལ་གི་ཕར་ཁ་ཐུག་རྒེད་འོག་བཞི་གི་དཀའ་ངལ་འདི་ནཱ་ཏེ་ར་ཧ་གོ་ཡི། ཏེ་དེ་འབདཝ་ད་ང་བཅས་ར་གི་ཁས་བླངས་ནང་འདི་ཏེ་མི་ཐེ་བའི་གི་ཊིང་ཙམ་ཙམ་ཅིག་སེལ་ནི་ཏེ་བཟོ་ནི་གི་ཁས་བླངས་ཡོད་ཞུ་ནི། ག་ཅི་སྨོ་ཟེར་བ་ཅིན་ཏེ་སྣུམ་འཁོར་ལམ་སྣུམ་འཁོར་ཐེ་བའི་གི་ཟམ་རྐྱབ་ནི་འདི་ཏེ་ཧེ་མ་ལས་ར་ཏེ་2008ལུ་ཏེ་ཁས་བླངས་འབད་ནུག་ཌེ་པུ་ཊི་གིས། དེ་འབདཝ་ད་འབད་མ་ཚུགས་པར་ཏེ་མའོ་ཁ་ལ་གི་མིང་འདི་སོར་སྦེ་ཡར་སོ་ཡི། ཏེ་ང་གིས་ཞུ་དགོཔ་ཅིག་མེད་ཀི་ཟེར་ཞུ་ནི། ཏེ་ཨ་ནེམ་ཅིག་ཨིན་མས་ལགས། ལགས་སོ། ད་ད་རུང་ར་མི་སེར་དམངས་གཙོ་ཚོགས་པ་གི་ད་རུང་ར་ཀུན་མཉམ་ལུ་ལགས། ལགས་སོ་ལགས། ནཱ་གི་ཁས་བླངས་གསལ་བསྒྲགས་ད་ཅི་གསལ་བཤད་འགོ་བཙུགསཔ་ཅིག་ད་ངན་ལྷད་ཀྱི་སྐོར་ལས་གསུངས་དེས་ལགས། ད་ང་ར་གི་དྲི་བ་ཟེར་རུང་ང་བཅས་རྒྱལ་ཁབ་ནང་ལུ་ངན་ལྷད་ཟེར་མི་འདི་མ་པ་ལས་ར་རྩ་མེད་བཏང་ཚུགས་ག་ཟེར་བའི་གི་དྲི་བ་ཅིག་ཕུལ་ནི་ཨིན་ལགས། བཀའ་དྲིན་ཆེ་ལགས། མར་བཞུགས་མི་ཚུ་དུམ་གྲ་ཅིག་ལགས། ད་ཁུ་སིམ་སི་བཞུགས་གནང་མ་ཅིག། དེ་མེན་ད་ང་བཅས་ར་ཏེ་སྒྲིག་གཞི་དང་འཁྲིལ་ཏེ་གིས་ཏེ་ཁྲིམས་སྲུང་འདི་ཚུ་ཞུ་སྟེ་གིས་སྦེ་ཡང་ད་ག་ཁྲིམས་ལུགས་མ་ནི་སྦེ་ཏེ་ཕྱི་ཁར་ཏེ་ཁྱི་དེ་གི་གནས་སྟངས་ཡང་ཐོན་ནི་མས་ལགས། ཏེ་དེ་ང་ཡང་བསྐྱར་ད་ཅི་ཞུ་ཡི་ལགས། ད་དེ་མེན་ད་ཨ་ཙི་ཙི་ཁུ་སིམ་སི་བཞུགས་ཏེ་གིས་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། ལགས། ང་བཅས་ཀྱི་ལྟ་བ་དང་ཁས་བླངས་ནང་ལུ་ངན་ལྷད་འདི་མ་པ་ལས་ར་ར་ཏོ་གུ་ལས་ར་ཏེ་འབད་དགོ་ནི་གི་ཁས་བླངས་འདི་ཨ་ཙི་ཅིག་ད་ལྟོ་འབད་མི་ད་གེ་ཟེར། ཏེ་ག་ཅི་སྨོ་ཟེར་བ་ཅིན་དེ་ལུ་ད་ཨ་ཙི་ལཱ་ཁག་འོང་། དེ་འབདཝ་ད་ང་བཅས་ཀྱི་ཚོགས་པ་གི་འཐུས་མི་དང་ང་བཅས་ཀྱི་ལཱ་འབད་ཐངས་འདི་རྩ་བ་ར་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ཀོ་རབ་ཊི་བི་ལི་ཊི་ད་ངན་ལྷད་དང་འབྲེལ་བ་མ་པ་ལས་ར་མེདཔ་སྦེ་ང་བཅས་ཀྱིས་ལཱ་འབདཝ་ད་ལུ་དེ་སྦེ་འབད་ནི། ཏེ་ད་ཅི་གསུམ་པ་ལུ་ང་ཞུ་ཡི། ཏེ་ཚོགས་པ་གི་རང་དབང་། ཚོགས་པ་གི་རང་དབང་ཟེརཝ་ད་ལུ་ང་བཅས་ཀྱིས་གཞུང་སྐྱོངམ་ད་ལུ་ཏེ་རོགས་དང་འཁྲིལ་མི་དགོ་ལོ། འཁྲིལ་མི་དགོ་པ་ལོ། རོགས་ཀྱི་བསླབ་བྱ་ཉན་མི་དགོ་པ་ལོ། ཏེ་དབང་ཚད་འདི་རང་གིས་ག་འབད་ནི་ན་ཏེ་རང་རང་ལུ་བཞག་སྦེ་དེ་སྦེ་འབད་ནི་ཨིན་ཟེར་ང་བཅས་ཀྱི་ཁས་བླངས་ནང་དེ་སྦེ་ཚུད་དེ་ཡོད། ཏེ་ཐད་ཀར་དུ་ཏེ་ངན་ལྷད་ཟེར་མི་འདི་ཏེ་ཧམ་པ་ལེ་ཤ་ཡོད། ཏེ་ཞུ་བ་མི་ཚར། ཨ་ནེམ་ཅིག་གོ་བཞག་གེ་ལགས། ལགས་སོ་ལགས། ད་ལྟོ་གི་གོ་རིམ་ནང་ལུ་འབད་བ་ཅིན་མཇུག་ར་ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཏེ་དཀྱིལ་མཉམ་ལུ་ད་རུང་ར་འབྲུག་དཀྱིལ་མཉམ་ཚོགས་པ་ལུ་དྲི་བ་ཞུ་སྟེ་གིས་སྦེ་ཏེ་དྲི་བ་དྲིས་ལན་གྱི་གོ་རིམ་འདི་དེ་ཅིག་སྦེ་མཇུག་བསྡུ་ནི་ཨིན། ད་ད་རུང་ར་ཚར་གཅིག་མཉམ་རུབ་ཀྱི་མིང་ཚར་གཅིག་བཏོན་དགོ་པས་ལགས། དེ་འབདཝ་ད་མ་དགོ་ས་ལས་སྦེ་མེན་ཟེར་ལུ་ཞུ་ནི་ལགས། ད་རུང་མཉམ་རུབ་ཀྱི་སྲིད་འཛིན་གྱིས་འབད་བ་ཅིན་ལོ་ལྔ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ད་ཀལ་ཀ་ཊི་གི་སྨན་ཁང་འདི་ཐིམ་ཕུག་ནང་བཀོད་ནི་མས་ལགས། ཐིམ་ཕུག་གི་འདི་རྫོང་ཁག་20་ལུ་བྱིན་ནི་མས་ལགས། རྫོང་ཁག་20་གི་འདི་རྒེད་འོག་ནང་བཏང་ནི་མས། རྒེད་འོག་གི་འདི་སྤྱི་འོག་ནང་བཏང་ནི་མས། ཨ་ནི་འདི་རུང་ལོ་ལྔ་ལུ་གནམ་ཐོག་ལང་སི་སི་གི་ཁས་བླངས་ཟེར་ར་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ནཱ་ལོ་སི་ལས་ཅིག་འདྲཝ་ཅིག་འབད་བ་ཅིན་ད་ཕྱག་ཞུ་ནི་གི་ལོ་ལྔ་ལས་གོ་སྐབས་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ད་མི་སེར་ཚུ་གིས་ཁྱོད་ལུ་བློ་གཏད་དེ་གིས་སྦེ་ཡིད་ཆེས་ཏེ་གིས་སྦེ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ད་ནཱ་གི་ཁས་བླངས་ཟེར་ད་ཨ་ནི་སྦེ་རོགས་མཉམ་རུབ་ཀྱི་བཟུམ་སྦེ་ཁས་བླངས་གནམ་ཐོག་ལང་སི་སི་ཡིད་ཆེས་ཅིག་མ་འདྲཝ་ཅིག་སྦེ་ཁྱོད་ལུ་ཡོདཔ་ཨིན་ན་ལགས། ཏེ་ག་དེ་སྦེ་ཨིན་ན་ཟེར་ཨ་ནི་གི་སྐོར་ལས་ཏེ་མེད་ཟེར་བ་ཅིན་ཏེ་ཨ་ནི་བཟུམ་ཅིག་ང་བཅས་ཀྱིས་འབད་མི་ཚུགས་པས་ཟེར་བ་ཅིན་འདི་ག་ཅི་ལས་བརྟེན་ཏེ་གིས་ཨིན་ན་ནཱ་གི་ཚོར་སྣང་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ང་གིས་གོ་དོ་བཟུམ་འབད་བ་ཅིན་ནཱ་གི་དྲི་བ་ནང་ལུ་ཏེ་བྷུ་ཊཱན་ཀུན་མཉམ་ཚོགས་པ་གིས་ཀལ་ཀ་ཏ་གི་སྨན་ཁང་འདི་ནཱ་འདི་ཏེ་བསྟུན་ཏེ་སྦེ་གིས་ཏེ་ནཱ་འབྲུག་ལུ་བཀོད་ནི་ཟེར་ཏེ་འདི་ང་བཅས་ཀྱིས་ཁས་བླངས་འབདཝ་མེན་ཟེར་ཞུ་ནི། དེ་འབདཝ་ད་ང་བཅས་ར་གི་ལྟ་བ་འདི་ད་དམངས་གཙོ་གི་རིང་དམངས་གཙོ་གི་ལམ་ལུགས་འདི་ད་ལོ་ལྔ་གི་ཙམ་ཅིག་མནོ་བསམ་བཏང་སྟེ་གིས་སྦེ་ལོ་ལྔ་ཚུན་ཚོད་ཙམ་ཅིག་མནོ་བསམ་བཏང་སྟེ་གིས་སྦེ་ང་བཅས་མ་པ་ལས་ར་མི་འབད། ཏེ་རང་ལས་ལྷག་སྟེ་ཏེ་ལོ་ལྔ་ལས་ལྷག་སྟེ་ཏེ་དམངས་གཙོ་གི་གཞི་འགྱམ་དེ་ལས་དེ་གི་ལམ་ལུགས་དེ་གི་གནས་སྟངས་འདི་ཏེ་མ་འོངས་པ་གི་བུ་གཞི་གི་བུ་གཞི་སྐབས་ལུ་ཏེ་གནམ་མེད་ས་མེད་ལེགས་ཤོམ་སྦེ་སྐྱིད་ཏོང་ཏོ་སྦེ་ལེགས་ཤོམ་སྦེ་འགྱོ་དགོཔ་མནོ་བསམ་བཏང་སྦེ་ཏེ་དེ་སྦེ་ཏེ་མི་སེར་འདི་ཚུ་གིས་ད་བློ་གཏད་དང་འཁྲིལ་ཏེ་གིས་སྦེ་ལྷག་བསམ་རྣམ་དག་གི་ཐོག་ལས་སྦེ་ཏེ་ཕྱག་ཞུ་ནི་གི་ཁས་བླངས་དེ་སྦེ་ཨིན་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཁོ་ར་གི་ད་ངོ་སྤྲོད་གསལ་བཤད་དང་འབྲེལ་ཏེ་གིས་སྦེ་ཏེ་དྲི་བ་དྲིས་ལན་གྱི་ཏེ་གོ་རིམ་འདི་དེ་ཅིག་སྦེ་མཇུག་བསྡུ་ཞུ་ནི་ལགས། ད་ད་ཅི་ག་ར་གིས་ཅིག་མཇལ་མཇལ་ཟེར་ཟེར་ཞུ་ནི་ལགས། ད་ང་བཅས་བརྗོད་དོན་གྱི་ཐོག་ལས་ཁ་རྗེ་གདམ་འཐུ་གི་ཐོག་ལས་གིས་སྦེ་ད་ཨ་ནཱ་འབདཝ་ད་ལུ་ད་གསལ་བཤད་ཕུལ་ནི་གི་ད་རུང་ར་ཡང་བསྐྱར་ཞུ་དགོ་ནི་སྦེ་སྐར་མ་3་ཐོབ་ཞུ་ནི་ལགས། དེ་ལས་དྲི་བ་ཞུ་ནི་གི་སྐར་མ་1་ད་རུང་ལན་ཞུ་ནི་གི་སྐར་མ་2་ཐོབ་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་གི་གོ་རིམ་ནང་ལུ་འབད་བ་ཅིན་ཚོགས་པ་གི་ལྟ་བ་དང་ཁས་བླངས་འདི་ཚུ་འབདཝ་ལས་བརྟེན་ཏེ་གིས་ང་གིས་བཀའ་མ་བཅག་ཞུ་ནི་ལགས། ད་ག་ར་ད་ཚོགས་པ་གི་དམིགས་ཡུལ་དང་ལྟ་བ་དང་ཁས་བླངས་འདི་ལུ་འགྱོ་དགོ་པས། ད་ལྟོ་གི་ནང་འབདཝ་ལུ་སྡེ་ཚན་འདི་ལས་བརྒལ་ཏེ་གིས་སྦེ་དྲི་བ་ཞུ་ད་འབད་བ་ཅིན་ཏེ་ང་གིས་བཀའ་བཅག་ནི་ཞུ་གེ་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་འདི་དང་པ་ར་འབྲུག་མཉམ་རུབ་ཚོགས་པ་ཁ་ཐུག་ལས་དྲི་བ་ཨང་གྲངས་རྐྱངམ་ཅིག་གསུང་གནང་ད་ལགས། ལགས་སོ། ད་འབྲུག་མཉམ་རུབ་ཚོགས་པ་གི་དོན་ལུ་འབད་བ་ཅིན་ཁ་རྗེ་གདམ་འཐུ་གི་དོན་ལུ་འབདཝ་ད་ལུ་ད་རྩ་དོན་དོན་ཚན་དང་པ་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ག་དེ་སྦེ་འདུག་གོ་ཟེར་བ་ཅིན་རྒྱལ་ཁབ་ནང་གི་འཁོར་ལམ་གྱི་སྤུས་ཚད་ཀྱི་སྐོར་ལས་ཏེ་མི་མང་ལུ་ཞུ་གནང་ཟེར་མས་ལགས། ལགས་སོ་ལགས། བཀའ་དྲིན་ཆེ། གནམ་མེད་ས་མེད་གནད་དོན་གལ་ཆེ་ཏོག་ཏོ་ཅིག་ཨིན་པས་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ནང་གི་འཁོར་ལམ་འདི་ག་དེ་སྦེ་ཡོད་ག་ཏེ་མི་མང་གིས་མ་མཁྱེནམ་མེད་ཟེར་ཞུ་ནི་ལགས། ག་ར་གིས་མཁྱེན་ལགས། ཏེ་འཁོར་ལམ་འདི་ཚུ་ག་དེ་ཅིག་གལ་ཆེཝ་ཨིན་ན་དེ་ག་ར་གིས་མཁྱེན་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་དཔལ་འབྱོར་གོང་འཕེལ་གཏང་དགོ་པ་ཅིན་ཏེ་ང་བཅས་ར་གི་འཁོར་ལམ་འདི་ག་དེ་དྲག་དྲག་ག་དེ་མང་མང་བཟོ་ཚུགསཔ་སྦེ་ཏེ་བཟོ་དགོ་ཞུ་ནི། ཏེ་འདི་དེ་སྦེ་ཨིན་པ་ལས་བརྟེན་ད་ད་རེས་ནངས་པ་ང་བཅས་ར་2008་ལས་ཚུར་ཏེ་དམངས་གཙོའི་ལམ་ལུགས་འགོ་བཙུགས་ཞིནམ་ལས་ཏེ་ང་བཅས་ར་གི་ཏེ་སྲིད་ཚོགས་འདི་ཚུ་བཅའ་མར་གཏོགས་སྦེ་འབདཝ་ད་ལུ་ཏེ་དེ་ལས་ང་བཅས་ར་གཡུས་སྒོ་གཡུས་སྒོ་ཚུ་ལས་ཕར་སོ་ནམ་ཞིང་ལམ་འདི་ཏེ་གནམ་མེད་ས་མེད་ཧེ་མ་དང་མ་འདྲཝ་སྦེ་ཐེབས་སྦེ་བཏོན་ནི་འགོ་བཙུགས་ད་ཡི་ཟེར་ཞུ་ནི། ཏེ་དེ་སྦེ་ཨིནམ་ད་ལུ་ཏེ་མ་གཞི་ལམ་འདི་བཏོན་བཞག་ནུག་ལགས། ཏེ་དེ་འབདཝ་ད་ཏེ་ལ་ལུ་ལམ་ཅིག་ཏེ་གནམ་མེད་ས་མེད་ཉམས་བཅོས་འབད་མ་ཚུགས། ཏེ་ཉམས་བཅོས་འབད་ནི་གི་ཏེ་འཛིན་སྐྱོང་འདི་ཏེ་ཡང་ང་བཅས་ར་གི་མི་སེར་ཚུ་ལུ་ཕོག་ནི་འདི་གིས་ཏེ་མི་སེར་ཚུ་གིས་ཕྱག་ཞུ་མ་ཚུགས། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་སོ་ནམ་ཞིང་ལམ་ལེ་ཤ་ཅིག་ཏེ་ལག་ལེན་འཐབ་མ་ཚུགས་པར་གནམ་བྱཱར་དང་དགུན་གནམ་ཏེ་ལག་ལེན་འཐབ་པ་ཅིན་གནམ་དགུན་རྐྱངམ་ཅིག་ལག་ལེན་འཐབ། གནམ་བྱཱར་ཆར་ཆུ་འདི་ཚུ་རྐྱབ་པའི་སྒང་ལས་ཏེ་ག་ར་རུད་ཆད་སྦེ་འབད་བའི་སྒང་ལས་ལག་ལེན་འཐབ་མ་བཏུབ་པར་དེ་སྦེ་ཡོད་ཞུ་ནི་ལགས། ཏེ་འདི་དེ་སྦེ་ཡོདཔ་ད་ལུ་ད་ང་བཅས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་འབདན་ཏེ་ང་བཅས་ར་ད་གཞུང་སྐྱོང་ནི་གི་འགན་ཁུར་འདི་ང་བཅས་ལུ་ཕོགཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འཁོར་ལམ་འདི་ཕཱམ་རོཌ་འདི་སོ་ནམ་ཞིང་ལམ་འདི་ཏེ་ང་བཅས་ར་གི་རྒེད་འོག་ད་སྤྱི་འོག་འདི་ཚུ་ཁ་ལས་ཕར་གཡུས་སྒོ་ཚུ་ཁ་ལས་ཕར་ཏེ་ཁྱིམ་གུང་པ་རེ་རེ་གཉིས་གཉིས་ཟེར་བལྟ་ནི་མེད། ག་ར་ནང་ལུ་ལྷོདཔ་སྦེ་ཏེ་བཟོ་སྟེ་ཕུལ་ནི་ཨིན་ཞུ་ནི་ལགས། ཏེ་འདི་གིས་མ་ཚད་པར་འཁོར་ལམ་གྱི་སྤུས་ཚད་འདི་ཏེ་ཉམས་བྱ་ཟེར་ནི་མེད། དགུན་ཟེར་ནི་མེད། ཏེ་ག་རི་སྦོམ་ཟེར་ནི་མེད། ཆུང་ཀུ་ཟེར་ནི་མེད། ཏེ་ག་ར་ཏེ་འདི་གུ་རྒྱུན་ལུ་འཐབ་ཚུགསཔ་སྦེ་བཟོ་ནི་གི་དེ་སྦེ་ཁས་བླངས་ཡོད་ཟེར་ཞུ་ནི་ཨིན། ཏེ་དེ་སྦེ་ཨིན་ནི་འདི་གིས་ད་ལྟོ་གི་གནད་དོན་ད་ལྟོ་གི་ཏེ་གནད་དོན་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཅིག་ཨིན་མས། ཏེ་འདི་གུ་ང་བཅས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་ང་བཅས་མ་བཏུབ་བཏུབ་སྦེ་འཆར་གཞི་ནང་ལུ་ང་བཅས་ར་གི་ཁས་བླངས་གསལ་བསྒྲགས་ནང་ལུ་བཀོད་དེ་ཡོད། ཏེ་འདི་ནང་ག་དེ་སྦེ་ཡོད་ག་ཏེ་འདི་ག་ར་ནཱ་ཞུ་འོང་ཏེ་ཞུ་མི་ཚར་ནི་མས། ཏེ་ནཱ་མི་མང་ཡོངས་ཀྱིས་ང་བཅས་ར་ཨ་ནི་ཡོངས་གྲགས་ཝེབ་སའིཊ་ནང་ལུ་ཡོད་ཟེར་ཞུ་ནི་ལགས། འདི་ཕབ་ལེན་འབད་ཞིན་ན་ཏེ་འདི་གི་སྐོར་ལས་ཏེ་ད་འདི་དང་འབྲེལ་བ་ཡོད་པའི་གི་འདི་ནང་གཟིགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་སྦེ་མཇལ་ཚུགས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ད་ནཱ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་རྒྱལ་ཁབ་ནང་གི་འཁོར་ལམ་གྱི་སྤུས་ཚད་ཀྱི་སྐོར་ལས་ཀྱི་མི་མང་ལུ་ཞུ་ད་སྐར་མ་གསུམ་གྱི་ནང་འཁོད་ལུ་ཞུ་ཚར་ཡི། ད་འདི་དང་འབྲེལ་ཏེ་གི་སྦེ་མི་སེར་དམངས་གཙོ་ཚོགས་པ་གིས་ད་མཉམ་རུབ་ཚོགས་པ་ལུ་དྲི་བ་ལགས། ཏེ་ད་དོན་ཚན་དང་འབྲེལ་བ་ཡོད་པའི་གི་དྲི་བ་ཞུ་དགོ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། འཁོར་ལམ་ཟེརཝ་ད་ལུ་ལྷམ་པ་གསུམ་དེ་ཅིག་འདུག་ལགས། གཞུང་ལམ། རྒེད་འོག་ལྟེ་བ་ལམ། དེ་ལས་མར་ཞིང་ལམ་ཟེར་ལྷམ་པ་གསུམ་འདུག་ལགས། ཏེ་སྟབས་མ་བདེཝ་འདི་ང་བཅས་ར་རྒེད་འོག་གི་ལྟེ་བ་ལས་ཕར་འགྱོ་མི་གི་ལམ་ཙམ་ཅིག་མེན་པར་གཡུས་ཚན་གྱི་ཞིང་ལམ་ཙམ་ཅིག་མེན་པར་གཞུང་ལམ་ལུ་ཡང་སྟབས་མ་བདེཝ་སྦོམ་འདུག་ཞུ་ཞུ་ནི། གཞུང་ལམ་ང་བཅས་མཐོང་ས་ང་བཅས་གདོང་ཁ་ཨིན་པས། ང་བཅས་ཀྱི་འདེམས་ཁོངས་ཀྱི་ནང་ན་ཨིན་པས་ལགས། ཏེ་གཞུང་ལམ་འདི་ཚུ་ཡང་གནམ་མེད་ས་མེད་ཏེ་ལ་ལུ་ཅིག་ཡོད་ས་ལས་ཕར་གྱི་མེན་པར་གཞན་ཁ་ལས་ཕར་ཏེ་བཟོ་སྐྲུན་འབད་དགོ་པའི་ཁག་ཆེཝ་ཅིག་མནོཝ་མས། ང་ར་འབད་བ་ཅིན་དཔེ་འབད་བ་ཅིན་ཡར་བགས་ཀ་ཊིང་ལོ་ཨོ་ཤེ་ལོ་ང་བཅས་ཀྱི་གཞུང་ལམ་ཨིན་པས་ལགས། གཞུང་ལམ་འདི་ཚུ་གནམ་མེད་ས་མེད་ཁག་ཆེ། འདི་ལུ་ནཱ་བུ་གི་འཆར་གཞི་ནང་ཡོད་ག་མེད་ག་ཟེར་ཞུ་ནི་ཨིན། ལགས་སོ་ལགས། མཉམ་རུབ་ཚོགས་པ་ཁ་ཐུག་ལས་ལན་ཞུ་ནི་གི་སྐར་མ་གཉིས། ལགས་སོ། ཏེ་ནཱ་གི་ད་དྲི་བ་འདི་བཅུད་བསྡུས་ཏེ་གི་སྦེ་ཞུ་བ་ཅིན་ད་གཞུང་ལམ་འདི་ཁག་ཆེ་མི་ཆེ་ག་གི་སྐོར་ལས་གསུང་གནང་ནུག། ཏེ་འདི་གཞུང་ལམ་འདི་གནམ་མེད་ས་མེད་གལ་ཆེ་ལགས། ད་གཞུང་ལམ་ཟེརཝ་ད་ཏེ་ནཱ་གི་དབྱེ་བ་འདི་ཏེ་རྒྱས་ཤིང་རྒྱསཔ་སྦེ་ཏེ་ནཱ་ལས་དབྱེ་བ་ཅིག་ཕུལ་གནང་སྟེ། ད་ང་བཅས་ར་རྒྱལ་ཁབ་ནང་ལུ་གཞུང་ལམ་འདི་ཏེ་ཡར་གྱི་གོང་འཕེལ་གཏང་དགོཔ་གནམ་མེད་ས་མེད་གལ་ཆེ་ཞུ་ནི་ཨིན་ལགས། ཏེ་དེ་སྦེ་ཨིན་ནི་འདི་གིས་ར་ང་བཅས་འབྲུག་མཉམ་རུབ་ཚོགས་པ་གི་གཞུང་སྐྱོང་ནི་གི་ཏེ་འགན་ཁུར་འདི་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་ཡོད་མི་གི་ཏེ་ས་ཌརན་ཨིསཊ་ཝེསཊ་ཧའི་ཝེ་ཟེར་ཏེ་ང་བཅས་ར་གི་ལྷོ་མཚམས་ཀྱི་ལྷོ་ཕྱོགས་ཀྱི་ཏེ་ད་ཤར་ནུབ་ཀྱི་ཏེ་ད་གཞུང་ལམ་འདི་ཏེ་དེ་མཐུད་ཚུགསཔ་སྦེ་ཏེ་བཟོ་ནི་ཨིན་ཞུ་ནི་ཨིན་ལགས། ཏེ་དེ་འབདཝ་ད་ལུ་གནམ་མེད་ས་མེད་པྲོ་ཇེཀཊ་སྦོམ་སྦེ་ལས་འགུལ་སྦོམ་སྦེ་བརྩམས་ཏེ་གི་སྦེ་མེན་ཞིན་ན་ང་བཅས་ར་གི་ཏེ་རྫོང་ཁག་དང་རྫོང་ཁག་གི་བར་ན་ལམ་འདི་ཚུ་མཐུད་ནི་གི་ཏེ་འཆར་གཞི་འདི་ཏེ་དེ་སྦེ་སྒྲིག་སྟེ་ཡོད་ཞུ་ནི་ཨིན་ལགས། ད་དཔེ་སྦེ་ཞུ་བ་ཅིན་ང་བཅས་ར་ནཱ་ད་སྟག་རི་ཐང་རྒེད་འོག་མས་ཕར་ང་བཅས་ར་གི་ཏེ་མཇུག་ར་ཏེ་སྟག་རི་ཐང་རྒེད་འོག་དང་ཏེ་ཕར་པན་སྦང་འདེམས་ཁོངས་ཀྱི་བར་ན་ཏེ་ང་བཅས་ར་གི་གཞུང་ལམ་ཅིག་བཟོ་ཐུབ། ཏེ་དེ་བཟུམ་སྦེ་ར་ཕར་ང་བཅས་ར་གི་གསར་སྤང་ཁ་ཐུག་ཏེ་སེང་གེ་ལས་སྦེ་ཕར་ལྷ་མོའི་རྫིང་ཁ་འདེམས་ཁོངས་ནང་ཏེ་ལམ་ཅིག་བཟོ་སྦེ་ཐུབ་སྦེ་འབད་བའི་སྒང་ལས་ཏེ་ང་བཅས་ར་གི་གནམ་མེད་ས་མེད་ཏེ་རོགས་ཀྱི་གདོང་ཁར་སྐད་གྲགས་ཡོངས་གྲགས་སྦེ་རྐྱབ་སྟེ་གི་སྦེ་ས་ཌརན་ཨིསཊ་ཝེསཊ་ཧའི་ཝེ་ཟེར་མེན་པར་ང་བཅས་ར་གི་ནང་འཁོད་ཀྱི་ཡོད་པའི་རྫོང་ཁག་གི་བར་ན་གི་ལམ་འདི་ཚུ་མཐུད་ད་པ་ཅིན་ཏེ་ང་བཅས་ར་མི་སེར་དམངས་ཀྱི་ཏེ་ད་དཀའ་ངལ་འདི་འདི་གིས་སེལ་ཚུགས་ནི་ཨིན་མས་ཟེར་མནོ་སྟེ་གི་སྦེ་ཏེ་དེ་སྦེ་ང་བཅས་ར་གི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ལགས་སོ་ལགས། ད་དེ་བཟུམ་སྦེ་ར་ད་འབྲུག་ཕུན་ཚོགས་ཚོགས་པའི་ཁ་ཐུག་ལས་དྲི་བ་ལགས། ད་འབྲུག་མཉམ་རུབ་ཚོགས་པ་ལུ། འཁོར་ལམ་གྱི་ཐད་ཁར་ཡོདཔ་ད་ལུ་ང་བཅས་འབྲུག་ཕུན་སུམ་ཚོགས་པ་གི་གྲོང་གསེབ་ཀྱི་ཁས་བླངས་གསལ་བསྒྲགས་ནང་འབད་བ་ཅིན་ལགས། ད་ཨ་ནི་སོ་ནམ་ཞིང་ལམ་འདི་ང་བཅས་ཀོ་མིའུ་ནི་ཊི་ཡུ་ཟར་གུ་རུབ་ཟེར་ལགས། ད་གཡུས་སྒོ་ནང་སྡོད་མི་སྡེ་ཚན་ཅིག་ལུ་སྦེ་བྱིན་ཏེ་གི་སྦེ་འཆར་དངུལ་བྱིན་ཏེ་གི་སྦེ་འཛིན་སྐྱོང་འབད་ནི་གི་དོན་ལུ་བཟོ་སྟེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ནཱ་གི་སོ་ནམ་ཞིང་ལམ་ཨ་ནི་སྦེ་བཟོ་ནི་གི་དོན་ལུ་ནཱ་གི་ཁས་བླངས་གསལ་བསྒྲགས་ལུ་ག་ཅི་ཚུད་དེ་ཡོད་ག་ལགས། ཨ་ནི་ཅིག་ཞུ་སྟེ་བཀའ་དྲིན་བསྐྱང་གནང་ཞུ། ལན་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་དོ་རུང་ཏེ་དྲི་བ་གནམ་མེད་ས་མེད་གལ་ཆེ་ཏོག་ཏོ་ཅིག་ཨིན་པས། ཏེ་འདི་ང་བཅས་ར་གི་གྲོང་གསེབ་ནང་གི་སོ་ནམ་ཞིང་ལམ་འདི་ཚུ་ཏེ་ཉམས་བཅོས་འབད་ནི་གི་ག་དེ་སྦེ་རྒྱབ་སྐྱོར་ཡོད་ག་ཟེར་བའི་གི་ཏེ་དེ་སྦེ་དྲི་བ་ཅིག་བཟུམ་སྦེ་གོ་ཡི། ཏེ་འདི་ད་ང་བཅས་ར་གི་ཏེ་གྲོང་གསེབ་ནང་གི་ལམ་འདི་གནམ་མེད་ས་མེད་གལ་ཆེ་ལགས། ང་བཅས་ར་གཡུས་ཚུ་ནང་ལས་ཕར་ང་ ང་བཅས་འབྲུག་རྒྱལ་ཁབ་ཀྱི་མི་སེར་མང་ཤོས་ཅིག་ང་བཅས་ར་གི་གྲོང་གསེབ་ནང་ལས་ཕར་བཞུགས་མི་ཨིན་མས། བརྒྱ་ཆ་ལས་བྱས་པ་ཅིན་བརྒྱ་ཆ་70་དེ་ཅིག་གྲོང་གསེབ་ནང་ལས་ཕར་ཡོདཔ་མས། ཏེ་དེ་སྦེ་ཨིན་པ་ལས་བརྟེན་ཏེ་ང་བཅས་ར་གིས་ལག་ལེན་འཐབ་ད་ལུ་ང་བཅས་ར་གི་གྲོང་གསེབ་ཀྱི་ཏེ་ང་བཅས་ར་གི་སོ་ནམ་ཞིང་ལམ་འདི་ག་དེ་དྲག་དྲག་སྤུས་ཚད་འདི་བཟོ་དགོཔ་ཁག་ཆེ་ཞུ་ནི་ལགས། ཏེ་དེ་སྦེ་ཨིན་པ་ལས་བརྟེན་ད་ང་བཅས་འབྲུག་མཉམ་རུབ་ཚོགས་པ་གི་གཞུང་སྐྱོང་ནི་གི་འགན་ཁུར་འདི་ང་བཅས་ལུ་ཕོགཔ་འདྲཝ་ཅིག་འབད་བ་ཅིན་ཨ་ནི་སོ་ནམ་ཞིང་ལམ་འདི་ཚུ་ག་ར་ང་བཅས་ཀྱིས་ཏེ་ད་སོ་ནམ་ཞིང་ལམ་འདི་ཚུ་ག་ར་ཏེ་ང་བཅས་ཀྱིས་འཛིན་སྐྱོང་འབད་ནི་གི་འགན་ཁུར་འདི་ཌི་ཨོ་ཨར་ང་བཅས་ར་གི་གཞུང་གི་ཁ་ཐུག་ལས་འབད་ཞིན་ན་ག་ཅི་སྨོ་ཟེར་ན་ང་བཅས་ར་གི་མི་མང་སོ་ནམ་པ་འདི་ཚུ་ཏེ་འདི་སོ་ནམ་ཞིང་ལམ་གྱི་འཛིན་སྐྱོང་འབད་མི་ཚུགས་པས་ལགས། ཁོང་ར་ལཱ་ར་ཏེ་མ་ཚར་བར་འདུག་མས་ས། ཏེ་འདི་གུ་ལུ་འུ་ལག་འཇུ་སྦེ་སྦེ་སོ་ནམ་ཞིང་ལམ་འདི་ཏེ་ཉམས་བཅོས་འབད་ནི་གི་འདི་ཁོང་ཏེ་མ་པ་ལས་ར་འོས་འབབ་མིན་འདུག་ཞུ་ནི་ལགས། དཀའ་ངལ་གནམ་མེད་ས་མེད་ཕོག་སྟེ་འདུག། ཏེ་དེ་སྦེ་ཨིན་པའི་ཁར་ལུ་དོ་རུང་འཕྲུལ་ཆས་དང་ཨ་ནི་འདི་ཚུ་ཡང་ག་ནི་ཡང་མེད་པ་ལས་བརྟེན་གནམ་མེད་ས་མེད་དཀའ་ངལ་སྦོམ་སྦེ་ཕོག་སྟེ་འདུག། ཏེ་ཨ་ནི་འབད་ནི་འདི་གིས་ར་ཏེ་གནམ་དགུན་གནམ་བྱཱར་ཏེ་ལྟ་བུ་ཏེ་ཕར་དང་ཚུར་རྒྱུ་འགྲུལ་འཐབ་ཚུགསཔ་སྦེ་ཏེ་ལམ་འདི་ལམ་མེད་པའི་དཀའ་ངལ་ཨ་ནི་སྦེ་ཐོན་ཏེ་ཡོད་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་མཉམ་རུབ་ཚོགས་པ་གིས་ཨ་ནི་འཛིན་སྐྱོང་འབད་ནི་འདི་ང་བཅས་ར་གི་གཞུང་གིས་སྦེ་མཛད་ནི་ཟེར་དེ་སྦེ་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་གེ། བཀའ་དྲིན་ཆེ་ལགས། ལགས་སོ་ལགས། མཉམ་རུབ་ཚོགས་པ་ལུ་དྲི་བ་མཇུག་ར་ད་འབྲུག་གི་མཉམ་ཚོགས་པའི་ཁ་ཐུག་ལས་ལགས། ད་ཅི་ནཱ་གི་ཤར་ལས་ནུབ་ཁ་ཐུག་གི་ཧའི་ཝེ་གི་སྐོར་ལས་གསུངས་ཏེ་ཏེ་ད་ལྟོ་སྒྲོལ་མའི་གཞུང་གི་གནམ་དུས་ལུ་ཏེ་སྲུང་སྐྱོབ་ཀྱི་ཐད་ཁར་ལུ་ལྷོདཔ་ད་ཨ་ཙི་དཀའ་ངལ་འདུག་ཟེར་ཏེ་ཆ་འཇོག་མེདཔ་བཟུམ་སྦེ་ཡར་སོ་འདུག། ཏེ་ནཱ་གིས་ག་དེམ་ཅིག་སྦེ་ནཱ་གི་མཉམ་རུབ་ཚོགས་པ་གི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་ག་དེ་སྦེ་མཛད་ནི་ན་དེ་གི་འཆར་གཞི་ག་དེ་སྦེ་ཡོད་ག་གསུང་གནང་ཟེར། ལགས་སོ། བཀའ་དྲིན་ཆེ་ལགས། འདི་ཡང་གནམ་མེད་ས་མེད་དྲི་བ་ཏེ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། ཏེ་མ་གཞི་ང་བཅས་ར་ནཱ་Southern East West Highway འདི་ཏེ་སྲུང་སྐྱོབ་ཀྱི་དཀའ་ངལ་ཡོད་པ་ལས་བརྟེན་ཏེ་རྐྱབ་མ་ཚུགས་ཟེར་དེ་སྦེ་ད་རེས་གཞུང་འདས་པའི་གཞུང་གིས་ཏེ་དེ་སྦེ་ཚུད་དེ་ཡོད་ཞུ་ནི། དོན་དག་འདི་ང་བཅས་ར་མི་སེར་ཚུ་ལུ་དེ་སྦེ་ཞུ་ཡི་ལགས། ཨིནམ་ད་ལུ་ད་འདི་ལེགས་ཤོམ་སྦེ་དབྱེ་ཞིབ་ཅིག་མཛད་དགོ་ལགས། ད་ཐད་རི་བ་རི་ཉེན་ཁ་ཨིན་ན་ང་བཅས་ལུ་ཕན་རླབས་ཡོད་ག། དེ་ནི་ལེགས་ཤོམ་སྦེ་དབྱེ་ཞིབ་འབད་ཞིན་ན་ཏེ་དེ་ལས་ང་ད་ཅི་དུམ་གྲ་ཅིག་ཞུ་ཡི། ད་བཟོཝ་ད་ལུ་ང་བཅས་གནམ་མེད་ས་མེད་སྐད་གྲགས་ཡོངས་གྲགས་ཅན་སྦེ་སྐད་རྐྱབ་སྟེ་གི་སྦེ་ད་Southern East West Highway འབད་ནི་སྨ་རེ་ཟེར་མེན་པར་ང་བཅས་ར་གི་ཏེ་རང་རང་སོ་གི་རྫོང་ཁག་དང་རྫོང་ཁག་གི་བར་ན་ལམ་ཐུབ་སྟེ་གི་སྦེ་ད་ང་ད་ཅི་དཔེ་སྦེ་ཞུ་ཡི། ད་རེས་ཐང་ལས་ཕར་པན་སྦང་ལུ་ལམ་ཐུབ་ད་པ་ཅིན་ཏེ་དེ་ལས་དེ་བཞིན་དུ་ཕར་ང་བཅས་ར་གི་སེང་གེ་རྒེད་འོག་ལས་ཕར་ལྷ་མོ་རྫིང་ཁ་འདེམས་ཁོངས་ལུ་ཐུབ་ད་པ་ཅིན་ཏེ་ང་བཅས་ར་གི་Southern East West Highway འདི་ཡོདཔ་བཟུམ་སྦེ་འགྱོཝ་མས་ཏེ་ལགས། ང་བཅས་ལུ་ག་ཅི་དགོཔ་སྨོ། ཁག་ཆེཝ་ད་ལུ་ལམ་དགོ་པས་ལགས། ཕར་དང་ཚུར་རྒྱུ་འགྲུལ་འཐབ་ནི་གི་དོན་ལུ། ཏེ་འདི་ང་བཅས་ར་རྫོང་ཁག་གི་ནང་དུ་ཏེ་གནམ་མེད་ས་མེད་སྐད་གྲགས་འུར་གྲགས་སྦེ་མེན་པར་ཁུ་སིམ་སི་སྦེ་ང་བཅས་ར་གིས་འབད་བཟོ་ད་པ་ཅིན་ཏེ་ང་བཅས་ར་འབྲུག་པའི་མི་མང་ལུ་ཕན་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་ཨ་ནི་འདི་ད་སྲུང་སྐྱོབ་ཀྱི་ཉེན་ཁ་འདི་ག་དེ་སྦེ་ཡོད་ག་འདི་ད་ལྟོ་ང་ཞུ་མི་ཤེས་པས་ལགས། ཨ་ནི་འབད་ནི་འདི་གིས་དབྱེ་ཞིབ་ལེགས་ཤོམ་སྦེ་མཛད་ཞིན་ན་ཏེ་ང་བཅས་ར་གི་Southern East West Highway ཟེར་སྦོམ་སྦེ་བཟོ་ནི་མེན་པར་ང་བཅས་ར་གི་རྫོང་ཁག་དང་རྫོང་ཁག་གི་བར་ན་ལམ་ཏེ་གསརཔ་བཏོན་དོ་བཟུམ་སྦེ་བཏོན་དོ་པ་ཅིན་ཏེ་འདི་གིས་ཏེ་ང་བཅས་ལུ་མ་ཕནམ་ཅིག་མི་འོང་ཟེར་མནོ་ཡི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་གོ་རིམ་གཉིས་པ་ནང་ལུ་འབད་བ་ཅིན་ད་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ལགས། ད་དྲི་བ་ཨང་གྲངས་ཅིག་ང་ལུ་གསུང་གནང་ད་ལགས། ལགས་སོ། ད་མ་གཞི་གི་ད་རིས་ཀྱི་དོན་ཚན་འདི་ག་ར་འཁོར་ལམ་དང་འབྲེལ་བའི་གི་དོན་ཚན་མས་ལགས། ཨ་ནི་འབདཝ་ད་ལུ་ཧ་ལམ་ད་ནཱ་ལས་གསལ་བཤད་ཕུལ་མི་ཚུ་གིས་ཧ་ལམ་དྲག་སུ་ཅིག་སྦེ་ར་འོང་ནི་བཟུམ་ཅིག་འདུག། ད་མི་སེར་དམངས་གཙོ་ཚོགས་པ་ལུ་འབད་བ་ཅིན་ད་ལྟོ་བཞི་པ་ཨིན་མས་ལགས། དྲི་བ་བཞི་པ་དོན་ཚན་བཞི་པ་ལགས། དེ་ནང་ལུ་ག་དེ་སྦེ་འདུག་ཟེར་བ་ཅིན་སོ་ནམ་ཞིང་ལམ་ཚུ་ལེགས་བཅོས་འབད་དགོཔ་འདུག་ག་ཟེར་བའི་གི་སྐོར་ལས་ཞུ་གནང་ཟེར་མས་ལགས། ལགས་སོ་ལགས། སོ་ནམ་ཞིང་ལམ་ལེགས་བཅོས་འབད་དགོ་མི་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་རིས་སྟབས་མ་བདེཝ་སྦོམ་ཤོས་ཅིག་འདི་སོ་ནམ་ཞིང་ལམ་གྱི་གནས་སྟངས་འདི་ལེགས་ཤོམ་མེདཔ་ལས་བརྟེན་ཏེ་ར་ཨིན་པས་ཟེར། རང་གིས་ཚོང་ཅིག་རྐྱབ་དགོ་རུང་ལཱ་ཅིག་འབད་དགོ་རུང་འཕྲུལ་ཆས་ཅིག་ཕར་བསྐྱལ་དགོ་རུང་ག་ཅི་ར་འབད་གེ་ཟེར་རུང་སོ་ནམ་གྱི་ཞིང་ལམ་འདི་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་ལག་ལེན་འཐབ་མི་ཚུགས་པས་ཟེར་ཞུ་ནི། ང་བཅས་གཡུས་ཁ་ལས་ཕར་འགྱོཝ་ད་ང་བཅས་གོམ་བགྲོད་ལྟ་སྐོར་གྱི་ཕར་དང་ཚུར་འདི་གི་སྐབས་ལུ་འགྱོཝ་ད་སྟབས་མ་བདེཝ་སྦོམ་ཤོས་འདི་གཡུས་ཁ་ལས་ཕར་ཞིང་ལམ་བཅོས་དྲགས་ཡོདཔ་ལས་བརྟེན་ཏེ་གིས་ར་ཨིན་པས་ཞུ་ནི། ཞིང་ལམ་ ལེགས་བཅོས་འབད་དགོ་མི་འདི་གནམ་མེད་ས་མེད་ཁག་ཆེ། ཨ་ནི་གིས་སྦེ་ང་བཅས་ར་གི་མི་སེར་དམངས་གཙོ་ཚོགས་པ་གིས་འཕྲོ་མཐུད་དེ་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་དང་པ་གཙོ་རིམ་དང་པ་ཏེ་ལམ་གྱི་སྐོར་ལས་འབད་བ་ཅིན་ཞིང་ལམ་སོ་ནམ་ཞིང་ལམ་ལེགས་བཅོས་འབད་ནི་གི་ཏེ་གཙོ་རིམ་དང་པ་སྦེ་ར་བཞག་སྟེ་ཡོད་ཟེར་ཞུ་ནི། ཏེ་མི་སེར་ཏེ་དཔལ་འབྱོར་གོང་འཕེལ་བཏང་དགོ་པ་ཅིན་ཡར་རྒྱས་བཏང་དགོ་པ་ཅིན་གཙོ་བོ་ར་ལམ་ཨིན་མས་ཟེར་ཞུ་ནི། ལམ་མེདཔ་ད་ལུ་ར་སྟབས་མ་བདེཝ་སྦོམ་ཐོནམ་མས། ཆུ་ཕར་ཁ་ལས་ཕར་འགྱོཝ་ད་ལུ་ལམ་མེདཔ་ལས་བརྟེན་ཏེ་གིས་སྦེ་ང་བཅས་ར་ཐོན་སྐྱེད་འདི་ཚུ་ལེ་ཤ་ཡོད་དེ་ར་འབད་རུང་ཚོང་ཁང་ལས་ཕར་ཁྲོམ་ལས་ཕར་སྐྱེལ་མི་ཚུགས་པའི་ལམ་མིན་ནུག་ཟེར། ད་ཨ་ནི་འབདཝ་ད་ལུ་མི་སེར་ལུ་ལེ་ཤ་ཐོན་སྐྱེད་འདི་ཚུ་བཏོན་ཏེ་ར་འབད་རུང་ཁུངས་ཅིག་མིན་ནུག་ཟེར། ཨ་ནི་སྦེ་ཐུགས་བསམ་བཞེས་མི་ལེ་ཤ་འདུག་ལགས། ཏེ་གཞུང་གི་ཁ་ཐུག་ལས་ཡ་ཐོན་སྐྱེད་འདི་ཚུ་ག་བ་དྲག་སྦེ་ཧེ་མ་དྲག་སྦེ་བཏོན་བཏོན་ཟེར་བཀའ་གནང་། ད་སྤྱན་གཟིགས་བསྐྱེད་དེ་གིས་སྦེ་ར་གསུངམ་མས། དེ་འབདཝ་ད་ང་བཅས་ཀྱིས་བཏོནམ་ད་ལུ་ད་ཚོང་འབྲེལ་གྱི་ལམ་ཅིག་མེདཔ་ལས་བརྟེན་ཏེ་གིས་སྦེ་ལམ་ཞིང་ལམ་འདི་ཚུ་ཡོད་པའི་གི་ཞིང་ལམ་འདི་ཚུ་གནས་སྟངས་མེད་ཡར་སོངམ་ལས་བརྟེན་ཏེ་གིས་སྦེ་ད་ཚོང་གི་ལཱ་འབད་མི་ཚུགས་པས། དེ་ལས་བརྟེན་ཏེ་གིས་སྦེ་ང་བཅས་གནམ་མེད་ས་མེད་གོ་སྐབས་ཡོད་དེ་ར་འབད་རུང་གོ་སྐབས་ལེན་མི་ཚུགས་པས་ཟེར། འོས་འབབ་ཡོད་དེ་ར་འབད་རུང་ད་ལག་ལེན་འཐབ་མི་ཚུགས་པས་ཟེར་བའི་གི་དཀའ་ངལ་འདུག། ཏེ་ང་བཅས་མི་སེར་དམངས་གཙོ་ཚོགས་པ་འབད་བ་ཅིན་གཙོ་རིམ་དང་པ་ནང་ར་ད་ཞིང་ལམ་འདི་ཚུ་ལེགས་བཅོས་འབད་ནི་གི་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་དོན་ཚན་དང་འབྲེལ་ཏེ་གིས་སྦེ་གསལ་ཞུ་དེ་དེ་ཅིག་ཕུལ་ཚར་ཡི། ད་ཕུན་ཚོགས་ཚོགས་པའི་འབྲུག་ཕུན་ཚོགས་ཚོགས་པའི་ཁ་ཐུག་ལས་དྲི་བ་ལགས། དོན་ཚན་དང་འབྲེལ་བའི་གི། ད་ལོག་སྟེ་ར་ཚར་གཅིག་ཅིག་དྲི་བ་འདི་ལོག་སྟེ་ནཱ་ལུ་ཕུལ་དགོ་པས་ལགས། ད་ང་བཅས་ཀྱི་གྲོང་གསེབ་ཀྱི་ཁས་བླངས་གསལ་སྒྲོན་ལགས། ད་སོ་ནམ་ཞིང་ལམ་བདག་འཛིན་འབད་ནིའི་དོན་ལུ་ལགས། ཀོ་མིའུ་ནི་ཊི་ཡུ་ཟར་གུ་རུབ་ཟེར་བཟོ་ཞིནམ་ལས་མ་དངུལ་འདི་ཁོང་ལུ་ཕར་སྤྲོད་ནི་ཨིན་ཟེར་ཞུ་ནི་ལགས། ད་ཨ་ནི་ཡ་འཛིན་སྐྱོང་འབད་ནི་གི་དོན་ལུ་ལགས། ད་ང་བཅས་གཞུང་གིས་སྦེ་མ་པ་ལས་ར་བདག་འཛིན་མི་འཐབ་ཟེར་ཞུ་ནི། ད་ཨ་ནི་འབདཝ་ད་མི་སེར་ལུ་བདག་འཛིན་སྤྲོད་དེ་རུང་ཡང་ཕར་སྤྲོད་ནི་ཨིན་ཟེར་ཞུ་ནི། ཏེ་ད་ཨ་ནི་འབདཝ་ད་ད་ང་བཅས་ལོ་ལྔ་གཞུང་སྐྱོང་ནི་གི་གོ་སྐབས་ཐོབ་ད་ལུ་ཏེ་ང་བཅས་ཀྱི་ཕཱམ་རོཌ་འདི་3400 བཟོ་ནུག་ཟེར་ཞུ་ནི་ལགས། དེ་རུང་འབྲུག་དམངས་གཙོ་ཚོགས་པ་གིས་1700 ལས་མ་བཟོ་བས། ད་ཨ་ནི་འབདཝ་ད་ལོ་ལྔ་ཏེ་གཞུང་སྐྱོང་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཨ་ནེམ་ཅིག་གི་བར་ན་ར་ནཱ་གིས་ག་ཅི་ལས་བརྟེན་ཏེ་གིས་མཛད་མ་ཚུགས་སྨོ་ཟེར་ལགས། ག་ཅི་ལས་བརྟེན་ཏེ་གིས་སྦེ་ནཱ་བུ་ཚུ་དཀའ་ངལ་ཐོན་ཏེ་སྨོ་ཟེར། ཏེ་ཐེར་འབུམ་ལས་བཅད་པ་ཅིན་ང་བཅས་ཐེར་འབུམ་ལས་བཅད་པ་ཅིན་བུ་ལོན་འདི་ད་2000 དེ་ཅིག་འདུག་ལགས། ད་ཐེར་འབུམ་2000 འདུག་ལགས། ཏེ་ཨ་ནི་འབདཝ་ད་ཞིང་ལམ་ཆུང་ཀུ་ཅིག་སེལ་ནི་གི་དོན་ལུ་ནཱ་བུ་ཚུ་ག་ཅི་ལས་བརྟེན་ཏེ་གིས་སྦེ་རྒྱབ་སྐྱོར་ལི་ལི་ལི་སྨོ་ཟེར། མི་སེར་ཚུ་ལུ་བདེ་བ་དང་ཞི་བ་མ་བྱིན་པར་ག་ཅི་ལས་བརྟེན་ཏེ་གིས་སྦེ་ནཱ་གིས་ཚོར་སྣང་དེ་སྦེ་བཞག་བཞགཔ་སྨོ་ཟེར། དེ་ག་ཅི་ལས་བརྟེན་ཏེ་གིས་ལི་ལི་སྨོ། ཨ་ནི་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་གསུང་དོ་བཟུམ་ཡུ་ཟར་གུ་རུབ་ཡོད་ག་མེད་ག་ཟེར་ཅིག་ཨིན་མས་ལགས། ཡུ་ཟར་གུ་རུབ་ཟེར་ག་ཏེ་རྫོང་ཁག་ལས་ཕར་འདུག་ཟེར་ཞུ་ནི། རོཌ་ཡུ་ཟར་གུ་རུབ་ཟེར་སླབ་ཨིན་མས་ལགས། ད་མི་སྡེ་ད་རེས་ནངས་པ་འདི་ཞིང་ལམ་འདི་ཚུ་བཟོ་སྐྲུན་འབདཝ་ད་མ་པ་ལས་རོགས་ལམ་སེལ་ལས་ཁུངས་ཀྱིས་མཇལ་ནི་མིན་ནུག་ལགས། མར་མི་སྡེ་ཁག་འབགཔ་ཟེར་ཀོ་མིའུ་ནི་ཊི་ཀོན་ཊེཀ་ཊར་ཟེར་ཁོང་གིས་སྦེ་མཇལ་ཏེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་བཟོ་སྐྲུན་ནི་རང་གིས་འབད་དེ་ལག་ལེན་འཐབ་མི་མར་ཁོང་ར་གིས་སྡེ་ཚན་ཅིག་བཟོ་སྟེ་གིས་སྦེ་རོཌ་ཡུ་ཟར་གུ་རུབ་ཟེར་ལག་ལེན་འཐབ་སྟེ་འདུག་ཟེར་ཞུ་ནི། གཞན་མི་འདི་ད་ཞིང་ལམ་འདི་ཚུ་ག་ཅི་སྦེ་ལེགས་བཅོས་འབད་མ་ཚུགསཔ་ཨིན་ན་ཟེར་བའི་གི་ད་དྲི་བ་གསུངམ་ཨིན་པས། འདི་ཞིང་ལམ་འདི་ཚུ་སྦེ་ད་ལྟོ་ཚུན་ཚོད་ཏེ་ཅིག་ནང་མ་བཏངམ་ལས་བརྟེན་ཏེ་གིས་སྦེ་གཏན་འཇགས་ཀྱི་ལམ་མེདཔ་བཟུམ་སྦེ་མང་ཤོས་ར་གནས་སྟངས་དེ་བཟུམ་ཅིག་ཡོདཔ་ལས་བརྟེན་ཏེ་གིས་སྦེ་གནམ་བྱཱར་ལུ་གནམ་དགུན་ལས་ཕར་སྟབས་མ་བདེཝ་མི་ཐོན་མས་ལགས། གནམ་བྱཱར་ལུ་འབད་བ་ཅིན་ཏེ་ཆརཔ་ཤུགས་ཨ་ནི་སྦེ་རྐྱབ་ས་གི་ས་གོ་ནང་ལས་ཕར་འབད་ནི་དེ་གིས་ད་ལྟོ་བཟོ་ད་ལྟོ་མེདཔ་བཏང་ད་ལྟོ་ར་བཟོ་ནངས་པ་མེདཔ་བཏང་བའི་གི་གནས་སྟངས་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་མེདཔ་ཡར་སོང་སྟེ་ར་སྡོད་སྡོདཔ་ཨིན་པས། ཏེ་མ་པ་ལས་ར་གཞུང་གི་ཁ་ཐུག་ལས་མ་དངུལ་མ་བཏང་པར་ཏེ་ལེགས་བཅོས་མ་འབད་བ་འདི་མེན་པས་ཞུ་ནི། བཀའ་དྲིན་ཆེ། ལགས་སོ། དེ་བཟུམ་སྦེ་ར་ད་རུང་ར་འབྲུག་ཀུན་མཉམ་ཚོགས་པ་གིས་ད་རུང་ར་མི་སེར་དམངས་གཙོ་ཚོགས་པ་ལུ་དྲི་བ་ལགས། ད་ངེའི་ཁ་ཐུག་ལས་དྲི་བ་རྫོགས་སོང་ནུག་ཟེར་ཞུ་ནི་ལགས། ད་ག་ར་འཁོར་ལམ་གྱི་སྐོར་ལས་འབད་ནི་དེ་གིས་ད་ངེའི་ནམ་གཞན་ཧེ་མ་གོ་སྐབས་ཐོབ་མི་ས་ཚིགས་ཀྱི་དྲི་བ་འདི་ངེའི་གི་སེམས་ཁར་ཡོད་མི་འདི་ཁོང་གིས་དྲི་དྲི་ཚར་ཡི་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འབྲུག་མཉམ་རུབ་ཚོགས་པ་ལགས། ལགས་སོ་ལགས། ལགས་སོ། བཀའ་དྲིན་ཆེ། ཏེ་ད་ད་ཅི་ང་གིས་མདོར་བསྡུས་སུ་སྦེ་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་ཁས་བླངས་ནང་ག་དེ་སྦེ་ཡོད་ག་དེ་གི་སྐོར་ལས་ཞུ་ཡི། ཏེ་ང་བཅས་ཀྱི་སོ་ནམ་ཞིང་ལམ་འདི་ང་བཅས་ཀྱི་ཏེ་གཞུང་སྐྱོང་ནིའི་འགན་ཁུར་འདི་ང་བཅས་ཀྱིས་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ སོ་ནམ་ཞིང་ལམ་འདི་ཚུ་ག་ར་བེསི་ཀོརསི་རྐྱབ་སྟེ་གི་སྦེ་གནམ་དགུན་ཟེར་ནི་མེད་བྱཱར་ཟེར་ནི་མེད་ག་རི་སྦོམ་ཆུང་ཆེ་ཆུང་སྦོམ་ཟེར་ནི་མེད་ཆུང་ཀུ་ཟེར་ནི་མེད་ག་ར་ཐལཝ་སྦེ་བཟོ་ནི་ཨིན་ཟེར། ཏེ་འདི་གུ་ནཱ་གི་བསམ་འཆར་ཅིག་ཞུ་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ་བཀའ་དྲིན་ཆེ་ལགས། གཙོ་བོ་ར་ཁག་ཆེ་ཤོས་འདི་ལམ། སྤྱིར་ན་བཏང་བཏངམ་གི་ལམ་ཨིན་རུང་འདྲ་མེན་མི་གི་ལམ་ཨིན་རུང་འདྲ་ནཱ་དྲག་ཤོས་ཀྱིས་གསུང་མི་འདི་ཏེ་བེསི་ཀོརསི་ཟེར་གནང་ནི་གི་འཆར་གཞི་འདུག། ང་བཅས་ར་མི་སེར་དམངས་གཙོ་ཚོགས་པ་གིས་གཙོ་རིམ་སྒྲིག་སྟེ་ད་ཅི་ང་ཞུ་ཡི་གཙོ་རིམ་སྒྲིག་སྟེ་གི་སྦེ་སྤྱིར་ན་བཏང་མ་ཚུགསཔ་འདི་ར་འབད་རུང་གཙོ་བོ་ར་དགོ་མི་འདི་ལམ་བདའ་སྟེ་འགྱོཝ་ད་ལུ་གཅིག་ཡུར་བ་ཨིན་པས་ལགས། ཆུ་གི་ཡུར་བ། གཞན་མི་འདི་ད་བེསི་ཀོརསི་ར་རྐྱབ་གནང་སྟེ་ར་འབད་རུང་སྤྱིར་ན་བཏང་བཏངམ་བཟུམ་ཅིག་ར་ཨིན་ལགས། ལེགས་ཤོམ་སྦེ་ཕྱག་ལཱ་མཛད་དེ་གི་སྦེ་ལེགས་ཤོམ་སྦེ་བེསི་ཀོརསི་བཏང་ད་འབད་བ་ཅིན་སྤྱིར་ན་བཏང་བཏངམ་གི་ལམ་བཟུམ་ཅིག་ར་ཨིན་ཟེར་ཞུ་ནི། ང་བཅས་ར་ད་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ང་བཅས་ར་གི་ཁ་ཐུག་ལས་འབད་རུང་གཅིག་བེསི་ཀོརསི་ཐོན་ཚད་བཏང་ནི་གི་ང་བཅས་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི། གཉིས་པ་ཆུ་གི་ཡུར་བ་འདི་ལེགས་ཤོམ་སྦེ་བཤལ་ནི་གི་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི། ལགས་སོ་བཀའ་དྲིན་ཆེ། ལགས་སོ་ལགས་བཀའ་དྲིན་ཆེ། ད་གོ་སྐབས་གསུམ་པ་འདི་འབྲུག་ཕུན་སུམ་ཚོགས་པ་ལུ་ཨིན་མས། ད་དྲི་བ་གི་ཨང་གྲངས་ཅིག་གསུང་གནང་ད་ལགས། དྲི་བ་གཉིས་པ། ལགས་སོ། ད་འབྲུག་ཕུན་སུམ་ཚོགས་པ་ལུ་འབད་བ་ཅིན་དྲི་བ་འདི་གཉིས་པ་ཨིན་མས་ལགས། དོན་ཚན་གཉིས་པ་དྲི་བ་ཟེར་རུང་ལགས། ད་དོན་ཚན་གཉིས་པ་འདི་ནང་ལུ་ག་དེ་སྦེ་འདུག་ཟེར་བ་ཅིན་རྒྱལ་ཁབ་ནང་གི་འཁོར་ལམ་འདི་ཚུ་ཏེ་ཁྲིམས་འགལ་འབད་དགོཔ་འདུག་ག་ཟེར་བའི་གི་སྐོར་ལས་ཞུ་གནང་ཟེར་མས་ལགས། ལགས་སོ་ལགས། གནམ་མེད་ས་མེད་དྲི་བ་འདི་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། སྔོན་མ་ང་བཅས་འབྲུག་ཕུན་སུམ་ཚོགས་པ་ལོ་ལྔ་སྦེ་གཞུང་སྐྱོང་བའི་གི་ནམ་དུས་ལས་ད་ཨ་ནི་འདི་ང་བཅས་ཀྱི་འཁོར་ལམ་འདི་རྒྱལ་ཁབ་ཀྱི་ནང་འཁོད་ནང་བཟོ་དགོཔ་སྦེ་བཟོ་ཡི་ཟེར་ཞུ་ནི། ཨིན་དེ་ར་འབད་རུང་ད་རང་བསོད་ནམས་ཅིག་ཆུང་སྦེ་འབྲུག་ཕུན་སུམ་ཚོགས་པ་ཨ་ཙི་བསོད་ནམས་ཅིག་ཆུང་སྦེ་ད་གཞུང་སྐྱོང་ནི་གི་གོ་སྐབས་མ་ཐོབ་ཅི་སྦེ་མ་ཐོབ་སྦེ་འབདཝ་ད་ལུ་དམངས་གཙོ་ཚོགས་པ་གིས་ཏེ་ང་བཅས་ཀྱི་འཆར་གཞི་བསམ་མི་འདི་ད་ལག་ལེན་མ་མཛད་པས་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་ཀྱིས་དོ་རུང་ར་ལོག་སྟེ་ར་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ནང་ལུ་ད་ག་ར་ཁས་ལེན་རེ་སྦེ་ཟེར་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་འབད་དགོ་པའི་གི་དམིགས་ཡུལ་འདི་ཟེར་བ་ར་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། མི་རློབས་ལས་ཅིག་ར་ཆུང་ཀུ་ཅིག་ཨིན་ལགས། ད་ཨ་ནི་འབདཝ་ད་རྒྱལ་ཁབ་སྦོམ་གྱི་སྦུག་ན་ལུ་འབད་འབདཝ་ད་ལུ་ད་ང་བཅས་མི་སེར་ལུ་སྟབས་མ་བདེཝ་ལེ་ཤ་འབྱུངམ་མས་ཟེར་ཞུ་ནི་ལགས། ལམ་འགྲུལ་འདི་འདི་ཨ་རྟག་ར་ང་བཅས་རྒྱ་གར་ལས་འབད་དགོ་པས། ཏེ་རོགས་ཀྱི་ལམ་ཁ་ལས་འགྱོ་དགོ་པས་འབདཝ་ད་ལུ་ད་སྟབས་མ་བདེཝ་དང་དཀའ་ངལ་འདི་ང་བཅས་མི་སེར་ཚུ་ལུ་གནམ་མེད་ས་མེད་འབྱུངམ་མས་ཟེར་ཞུ་ནི་ལགས། ད་དཔེ་ཅིག་ཞུ་བ་ཅིན་ད་དགེ་ལེགས་ཕུག་ལས་འབད་ནཱ་ཕུན་ཚོགས་གླིང་ཚུན་ཚོད་འགྱོ་དགོཔ་འདྲཝ་ཅིག་འབད་བ་ཅིན་ད་དགེ་ལེགས་ཕུག་གེཊ་ནང་ལས་འཛུལཝ་ད་ར་ང་བཅས་ཀྱི་མི་སེར་ཚུ་ལུ་ག་ཅི་འདུག་ཟེར་བ་ཅིན་སེམས་ལུ་སྡུག་བསྔལ་ཕོགམ་མས་ཟེར་ཞུ་ནི་ལགས། དགའ་ཏོག་ཏོ་སྦེ་སྐྱིད་ཏོག་ཏོ་སྦེ་རང་བཟའ་ཚང་དང་གཅིག་ཁར་འགྱོ་ནི་གི་ལམ་འདི་མེདཔ་འདྲཝ་ཅིག་འབད་བ་ཅིན་རོགས་ཀྱི་ལམ་ཁ་ལས་འགྱོཝ་ད་ལུ་ད་དཀའ་ངལ་ཕོགམ་མས་ཟེར་ཞུ་ནི། སེམས་ལུ་སྡུག་བསྔལ་ཕོགམ་མས་ལགས། ན་ཟུག་ཕོགམ་མས་ལགས། ད་ཨ་ནི་འདི་ཚུ་མེད་ནི་གི་ཐབས་ཤེས་ལུ་གཅིག་གཅིག་འདི་ང་བཅས་རའི་རྒྱལ་ཁབ་ཀྱི་རང་དབང་རང་བཙན་བཞག་ནི་གི་དོན་ལུ་གཉིས། ཏེ་གཉིས་འདི་གསུམ་པ་འདི་ང་བཅས་ཀྱི་དཔལ་འབྱོར་གྱི་ཏེ་སྒོ་ཁང་འདི་དཔལ་འབྱོར་འདི་ཡར་རྒྱས་གཏང་དགོ་པ་ཅིན་ཏེ་ང་བཅས་ར་གི་ལམ་འདི་ནང་འཁོད་ནང་ར་དགོ་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་འདི་འདི་གནམ་མེད་ས་མེད་ཁག་ཆེ། ཁག་ཡང་ཆེ། ཏེ་ཁས་བླངས་གསལ་བསྒྲགས་ནང་ཚུད་དེ་ཡོད། ཏེ་ང་བཅས་ལུ་གོ་སྐབས་གནང་འདྲཝ་ཅིག་འབད་བ་ཅིན་ང་བཅས་ཀྱིས་མཛད་ཡང་མཛད་འོང་། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ཁས་བླངས་གསལ་བསྒྲགས་འབད་མི་འདི་འབད་ཚུགས་མི་འདི་ཁས་བླངས་གསལ་བསྒྲགས་ཨིན། འབད་ཡང་ཚུགས། ཏེ་ནཱ་བུ་ཚུ་གིས་ང་བཅས་ཆ་ཁྱབ་ལུ་འགན་ཁུར་བསྐྱེད་དེ་གིས་སྦེ་དམ་ཚིག་དཔང་ན་སྲུང་སྟེ་གིས་སྦེ་ཡིད་ཆེས་ཏེ་ངེས་རང་སྟེ་གིས་སྦེ་ཏེ་འགན་ཁུར་བསྐྱེད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། ད་འདི་དང་འབྲེལ་ཏེ་གིས་སྦེ་ད་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་ཏེ་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་དྲི་བ་ཡོད་པ་ཅིན་ལགས་དྲི་བ། ལགས་སོ་བཀའ་དྲིན་ཆེ། ད་འདི་བཟུམ་སྦེ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་བཀའ་དྲིན་ཆེ་ལགས། ད་ཅི་ཏེ་མདོར་བསྡུས་སུ་ཅིག་སྦེ་ཞུ་ཡི་ལགས། ང་བཅས་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཁས་བླངས་གསལ་བསྒྲགས་ནང་ང་བཅས་ལམ་དང་དེ་གི་སྐོར་ལས་ཏེ་ད་ལྟོ་དྲི་བ་འདི་ཏེ་ང་བཅས་ར་གི་རྒྱལ་ཁབ་ནང་འཁོད་ཀྱི་ལམ་འདི་ཚུ་གི་སྐོར་ལས་མས། ཏེ་འདི་ང་བཅས་ཀྱི་འབྲུག་མཉམ་རུབ་ཚོགས་པའི་ཁས་བླངས་གསལ་བསྒྲགས་ནང་ག་དེ་སྦེ་ཚུད་དེ་ཡོད་གོ་ཟེར་བ་ཅིན་ད་དཔལ་འབྱོར་གོང་འཕེལ་ང་བཅས་རའི་རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་ཐལ་སོ་ཡི་ལགས། ད་ལམ་འདི་ཚུ་རྒྱ་སྐྱེད་བཏང་སྟེ་གིས་སྦེ་གནམ་མེད་ས་མེད་སྦོམ་སྦེ་དེ་སྦེ་བཟོ་སྟེ་ཡོད་ཞུ་ནི་ཨིན་ལགས། ཨིན་དེ་ར་འབད་རུང་ད་རེས་ནངས་པ་ང་བཅས་ར་གི་ཏེ་ཁྲིམས་འདི་ཚུ་ཏེ་ཧེ་མ་གི་ཁྲིམས་སྦེ་ར་ཏེ་དཔེར་ན་ང་བཅས་ར་གི་ཏེ་སྐྱེལ་འདྲེན་གྱི་ཁྲིམས་ཊེན་སི་པོརཊ་གི་ཁྲིམས་འདི་ཏེ་ད་ང་བཅས་ར་གི་ཊ་ཊ་ཊརཀ་འདི་ཚུ་ཏེ་རྡོ་ཚད་གཅིག་བ་ལྷག་འབག་མི་ཆོག་པར་ཏེ་དེ་སྦེ་ཡོད་ལགས། ཏེ་འདི་ང་བཅས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ང་བཅས་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཏེ་འདི་ཕར་དང་ཚུར་རྡོ་འབག་ནི་གི་ཏེ་ཚད་འདི་ཚད་གཞི་འདི་ཡར་སེང་ནི་ཟེར་དེ་སྦེ་ང་བཅས་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ལགས། ད་འདི་གུ་ནཱ་གི་བསམ་འཆར་ཅིག་མདོར་བསྡུས་སུ་ཅིག་སྦེ་གསུང་གནང་པ་ཅིན་བཀའ་དྲིན་ཆེ་ནི་མས། ཚར་གཅིག་ལོག་ལྷབ་ཕུལ་དགོཔ་འདྲས་མེན་ན། ད་ང་གིས་ཞུ་མི་འདི་ད་ང་དང་ད་དྲི་བ་ཨིནམ་འདྲས་ཟེར་བ་ཅིན་ད་མཉམ་རུབ་ཀྱི་ཁས་བླངས་ཀྱི་ཐོག་ལུ་སྦེ་ཕར་ལས་འབྲུག་ཕུན་སུམ་ཚོགས་པའི་ཞུ་ནི་མེན་པར་འཁོར་ལམ་ནང་འཁོད་ཀྱི་འཁོར་ལམ་འདི་ཚུ་མཐུད་འབྲེལ་འབད་དགོཔ་འདུག་ག་ཟེར་བའི་གི་དྲི་བ་ཅིག་ད་ཞུ་དགོ་དེ་མས་ཞུ་ནི་ལགས། ལགས་སོ། ལགས་སོ། ད་གོ་མ་ཐེ། དུས་ཚོད་ག་དེ་ཅིག་ཡོད་ག་སྨོ་ལགས། ད་སྐར་མ་གཅིག་ལགས། སྐར་མ་གཅིག་ལགས། ལགས་སོ། ད་ལྟོ་ད་ལྟོ་གི་ནང་ད་མདོར་བསྡུས་ཅིག་སྦེ་ད་རྒྱལ་ཁབ་ནང་འཁོད་ཀྱི་ལམ་མཐུད་དགོཔ་འདི་གནམ་མེད་ས་མེད་གལ་ཆེ་ལགས། ང་ད་ཅི་ཞུ་མི་ཡང་ཏེ་ད་ལྟོ་འདི་གསལ་བཤད་མེན་པར་དྲི་བ་ལགས། འབྲུག་ཕུན་སུམ་ཚོགས་པ་ལུ་དྲི་བ་སྦེ་ཞུ་དགོ་ལགས། ལགས། དྲི་བ་ལགས། ཕར་ལུ་དྲི་བ་བཀོད་དགོ་ལགས། ད་རྒྱལ་ཁབ་ནང་འཁོད་ཀྱི་ཏེ་ད་ང་བཅས་ར་གི་རྫོང་ཁག་དང་རྫོང་ཁག་གི་བར་ན་ལམ་མཐུད་ནི་འདི་གལ་ཆེ་ག་མི་ཆེ་ག་འདི་གི་སྐོར་ལས་དུམ་གྲ་ཅིག་གསུང་གནང་ནི་མས་ལགས། འདི་འདི་གལ་ཆེཝ་འདི་ན་བུ་ག་ར་གིས་མཁྱེན་ལགས། མི་སེར་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ད་ག་དེམ་ཅིག་ཁག་ཆེ་བས་ན་ལགས། ད་ཨ་ནི་འབདཝ་ད་ད་ང་ར་གིས་ཁག་ཆེ་བའི་སྐོར་ལས་འདི་ད་ལེ་ཤ་ར་ད་ཅི་ར་ཞུ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱི་ད་ཁས་བླངས་གསལ་བསྒྲགས་ནང་ལུ་ད་ག་ཅི་ཚུད་དེ་ཡོད་གོ་ཟེར་བ་ཅིན་ལགས། ནང་འཁོད་ཀྱི་ང་བཅས་ཀྱི་ནང་འཁོད་ནང་ལུ་ག་ར་ལམ་བཟོ་ནི་གི་འདི་ལགས། སྲོག་རིམ་འདི་ག་ཏེ་ལས་ཚུད་ག་སྲོག་རིམ་འདི་ག་ཏེ་ལས་ག་ཏེ་ར་ཚུད་དེ་ཡོད་གོ་ཟེར་བ་ཅིན་ལགས། ད་རྒྱལ་ཡོངས་ཀྱི་སྲོག་རིམ་ནང་ཨིན་མས་ལགས། ད་ཨ་ནི་སིང་དཀར་གོར་གན་ལམ་འདི་བཟོ་ནི་ལགས་ཅིག། ཁེང་དཀར་ཤུ་མར་གྱི་ལམ་འདི་བཟོ་ནི་ལགས། དེ་ལས་ཡ་མ་ཁུ་ཤིང་གི་ལམ་བཟོ་ནི་ལགས། གསེར་གྱི་ཐང་གི་རྡོ་བན་གྱི་ལམ་འདི་བཟོ་ནི་ཟེར་ཞུ་ནི། བཀྲ་ཤིས་གཡང་རྩེ་དང་གོང་ལ་གི་མིང་འཇིག་གི་ལམ་འདི་བཟོ་ནི་ཟེར་ལགས། བཀྲ་ཤིས་གླིང་གི་རི་ཕེལ་གྱི་ལམ་འདི་བཟོ་ནི་ལགས། དགེ་ཏི་ན་གུ་དོ་ར་ནི་གི་ལམ་འདི་བཟོ་ནི་ལགས། བསམ་རོང་དང་ཇོ་མོ་ཤིང་ཁ་གི་ལམ་འདི་བཟོ་ནི་ལགས། སེང་གེ་དང་ལྷ་མོ་རྫིང་ཁ་གི་ལམ་འདི་བཟོ་ནི་ལགས། ད་མེ་རག་དང་ལུ་ར་གི་ལམ་འདི་བཟོ་ནི་ལགས། ཏེ་ན་ཡི་དང་ལྕང་སྒམ་གྱི་ལམ་འདི་བཟོ་ནི་ཟེར་ཞུ་ནི། སུ་ཡི་དང་གོ་ནི་ས་བ་གི་ལམ་འདི་བཟོ་ནི་ཟེར་ཞུ་ནི་ལགས། སི་ཟ་དང་ཀ་མི་ཆུ་གི་ལམ་འདི་བཟོ་ནི་ཟེར་ཞུ་ནི་ལགས། ད་ཁུ་རི་གངས་རི་ལྗང་ཤང་དང་ད་གསེར་རི་ཆུ་གི་ལམ་འདི་བཟོ་ནི་ཟེར་ཞུ་ནི་ལགས། ཧ་དང་བདེ་ཆུ་ཁ་གི་ལམ་འདི་བཟོ་ནི་ཟེར་ཞུ་ནི། ད་དེམ་ཇི་དང་ཕུན་ཚོགས་གླིང་གི་ལམ་འདི་བཟོ་ནི་ཟེར་ཞུ་ནི་ལགས། ཨ་ནི་བཙུགས་དགོ་མི་དམིགས་ཡུལ་འདི་གཙོ་བོ་ར་ང་བཅས་ར་གི་ནང་འཁོད་ནང་ལམ་འགྲུལ་འདི་ཁག་ཆེ་བ་ལས་བརྟེན་ཏེ་གིས་སྦེ་ཏེ་བཙུགས་དགོ་མི་འདི་འདི་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ད་ད་རུང་ར་ལོག་སྟེ་ས་ཅིག་ཞུ་དགོ་པས་ལགས། ད་ཁག་ག་དེམ་ཅིག་ཆེ་བ་ནི་ད་ཅི་ར་ཞུ་ཡི། ཏེ་ཨ་ནི་འབདཝ་ད་ཁག་ཆེ་མི་འདི་ང་བཅས་ཀྱི་ནང་ལུ་ཁས་བླངས་གསལ་བསྒྲགས་ནང་ཚུད་ཡོད་མི་འདི་སྒྲུབ་དགོ་པ་ཅིན་ཏེ་སྒྲུབ་དགོ་པ་ཅིན་ན་བུ་ཚུ་གིས་ད་རུང་ར་ས་ཅིག་ང་བཅས་ལུ་འབྲུག་ཕུན་སུམ་ཚོགས་པ་ལུ་ཏེ་རྒྱལ་ཁབ་སྐྱོང་ནི་གི་ཏེ་འགན་ཁུར་བསྐྱེད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་གོ་སྐབས་ཐོབ་འགྱོ་བཅུག་པ་ཅིན་ཏེ་ཁས་བླངས་གསལ་བསྒྲགས་འདི་ཏེ་ང་བཅས་ཀྱིས་འབད་ཚུགས་མི་ཙམ་ཅིག་ན་བུ་ལུ་ཞུ་བའི་ཨིན་ཟེར་ཞུ་ནི་ལགས། ཏེ་འབད་མ་ཚུགས་མི་འདི་ང་བཅས་ཀྱིས་ཟེར་ར་མི་ཟེར་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ལོ་ལྔ་ནང་འཁོད་ལུ་སྔོན་མ་ང་བཅས་ཁས་བླངས་གསལ་བསྒྲགས་འདི་195འབད་ནུག་ལགས། དེ་འབདཝ་ད་ལུ་193འདི་གྲུབ་ནུག་ཟེར་ཞུ་ནི། ཏེ་ཨ་ནི་འབདཝ་ད་ད་ལྟོ་གི་ཡང་ང་བཅས་ཁས་བླངས་གསལ་བསྒྲགས་གསརཔ་སྤྱི་ལོ་2018ཀྱི་ཁས་བླངས་གསལ་བསྒྲགས་ག་ར་གྲུབ་ཚུགས་ཟེར་ཞུ་ནི། བློ་གཏད་དེ་གིས་སྦེ་ཡིད་ཆེས་ཏེ་གིས་སྦེ་ད་རུང་ར་ས་ཅིག་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ། ད་ལྟོ་འབྲུག་ཕུན་སུམ་ཚོགས་པ་ལུ་དྲི་བ་མཇུག་གི་གོ་སྐབས་འདི་ད་མི་སེར་དམངས་གཙོ་ཚོགས་པ་ལུ་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་ར་གསུངས་གནང་ཡི། ད་སྟབས་མ་བདེཝ་སྦོམ་ཤོས་འདི་ང་བཅས་ལུ་ནཱ་ལས་ཕུན་ཚོགས་གླིང་འགྱོཝ་ད་ལུ་ནཱ་དར་དཀར་རི་ལམ་བདའ་སྟེ་འགྱོཝ་ད་ཨིན་པས་ཟེར། ཏེ་འདི་དར་དཀར་རི་ལས་འགྱོ་མ་དགོ་པར་ལམ་གཞན་ཁ་ལས་ཕར་ག་ཏེ་ལས་ད་ཚར་ཅིག་བརྩམས་གནང་སྟེ་ཡོད་ག་ཟེར་དྲི་བ་འདི་ཨ་ནི་ལགས། བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་ད་ལྟོ་ཙམ་ཅིག་ད་ལམ་འདི་ག་ཏེ་སྲོག་རིམ་ག་ཏེ་བཏོན་ཏེ་ག་ནཱ་ལྷག་སྦེ་ཕུལ་ལགས། ད་ད་རུང་ར་ས་ཅིག་དམངས་གཙོ་ཚོགས་པ་ལུ་ལོག་སྟེ་ཨ་ནི་གུ་གདན་ས་ཨ་ནི་གུ་ལོག་ཞུ་དགོ་པས་ལགས། ད་ལྷ་མོ་རྫིང་ཁ་དང་ཕུན་ཚོགས་གླིང་གི་ལམ་འདི་དུས་ཡོད་ཟེར་ཞུ་ནི་ལགས། ད་ནང་འགྲུལ་སྦེ་ཡོད་ཟེར། ད་ཨ་ནི་འབདཝ་ད་ང་བཅས་ཀྱི་སེང་གེ་དང་ལྷ་མོ་རྫིང་ཁ་འདི་ད་ང་བཅས་ཀྱིས་ལོག་སྟེ་སྦེ་ར་མཐུད་འབྲེལ་བཟོ་ནི་ཨིན་ཟེར་ཞུ་ནི། ད་ཨ་ནི་སེང་གེ་དང་ལྷ་མོ་རྫིང་ཁ་གི་འདི་སྔོན་མ་ལོ་ལྔ་སྦེ་ཕྱག་ཞུ་བའི་གི་ནམ་དུས་ལས་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་དུས་ཚོད་ཚང་སྦེ་ད་ཨ་ནི་འབད་མ་ཚུགས་པས། ད་ཨ་ནི་དམངས་གཙོ་གི་ཏེ་ཁོང་གིས་ལག་ལེན་མ་འཐབ་ཟེར་ཞུ་ནི། ད་ཨ་ནི་ལོག་སྟེ་ར་ང་བཅས་ཀྱིས་ནཱ་ལུ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ལགས་སོ། བཀའ་དྲིན་ཆེ། ད་གོ་སྐབས་མཇུག་འདི་ལགས་འབྲུག་ཀུན་མཉམ་ཚོགས་པ་ལུ་ལགས། Just question number seven. Number three. ལགས་སོ། ཏེ་འབྲུག་ཀུན་མཉམ་ཚོགས་པ་ལུ་འབད་བ་ཅིན་ཏེ་དོན་ཚན་གསུམ་པ་འདི་ཨིན་པས་ཞུ་ནི་ལགས། ཏེ་དོན་ཚན་གསུམ་པ་འདི་ནང་ལུ་ག་དེ་སྦེ་འདུག་གོ་ཟེར་བ་ཅིན་ཏེ་འཁོར་ལམ་ཉམས་བཅོས་ཀྱི་གནས་སྟངས་འདི་ཅོག་ར་གཅིག་སྦེ་ཡོད་མི་འདི་ཏེ་ག་ཅི་ལས་བརྟེན་ཏེ་ཨིན་ན་ཟེར་མས་ལགས། ད་ལྟོ་སེལ་ཚར་ཚར་བའི་གི་ད་ཞིང་ལམ་དང་འཁོར་ལམ་འདི་ཚུ་གི་གནམ་མེད་ས་མེད་ཉམས་བཅོས་སྐྱོ་དྲགས་སྦེ་ཡོད་མི་འདི་ང་ར་གི་བསམ་འཆར་ལས་འབད་བ་ཅིན་དོན་དག་གཉིས་སྦེ་འོང་། གཅིག་འདི་ང་བཅས་ར་གི་རྒྱལ་ཁབ་ཀྱི་ས་གནས་ཀྱི་གནས་སྟངས་ཏེ་གནམ་མེད་ས་མེད་རྒྱབ་ཕར་ཧ་ཀ་ཧོ་ཀ་འབད་ནི་དེ་གིས། ཏེ་ཨིང་སྐད་ནང་འབད་བ་ཅིན་ང་བཅས་ར་གི་immature rock formation ཨ་ནི་ཅིག་འདི་དེ་ལས་བརྟེན་ཏེ་ཏེ་ལྷོ་མཚམས་ཁ་ཐུག་འབད་བ་ཅིན་ཏེ་ཆརཔ་གནམ་བྱཱར་ལུ་ཆརཔ་ཤུགས་སྦེ་རྐྱབ་ནི་འདི་གིས་ཏེ་གསུམ་པ་ལུ་འབདཝ་ད་ལུ་འགོ་དང་པ་ལམ་སེལ་སྐབས་ལུ་ཏེ་གནམ་མེད་ས་མེད་དེ་གི་པག་ཚེ་པག་ཚེ་གུ་བཀལ་ཏེ་གི་སྦེ་ལེགས་ཤོམ་སྦེ་དབྱེ་ཞིབ་མ་འབད་བར་ཏེ་ག་ཚབ་ཚ་རི་རི་སྦེ་སེལཝ་ད་ལུ་ཨ་ནི་སྦེ་མེན་ན་ཟེར། ཏེ་གཉིས་པ་ལུ་ལྷོདཔ་ད་ད་ཅི་ནཱ་མི་སེར་དམངས་གཙོ་ཚོགས་པ་གི་འཐུས་མི་གིས་ཞུ་དོ་བཟུམ་སྦེ་ཏེ་ལམ་འཁོར་ལམ་སེལ་ཚར་ཞིནམ་ལས་ཏེ་ཆུ་གི་དབྱེ་བ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་དབྱེ་བ་མེད་ཞིནམ་ལས་ཆརཔ་རྐྱབ་ད་ལུ་ཏེ་ཆུ་འདི་ག་ར་ལམ་གྱི་སྦུག་ལུ་འཛུལ་སྦེ་སྦེ་དེ་གིས་མེདཔ་བཏངམ་མས་ཟེར། ཏེ་ང་རའི་ཁ་ཐུག་ལས་འབདཝ་ད་ཟེར་བ་ཅིན་ཏེ་ཉམས་བཅོས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འདི་དང་འབྲེལ་ཏེ་གི་སྦེ་ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་ལགས། ད་དེ་ཚུ་དང་འབྲེལ་བའི་གི་དྲི་བ་མས་ལགས། ད་ང་བཅས་ར་གི་ད་རེས་ཀྱི་དྲི་བ་འདི་ཚུ་ག་ར་འཁོར་ལམ་གྱི་སྐོར་ལས་ཨིན་པ་ལས་བརྟེན་ད་དྲི་བ་ཡོདཔ་ཅིག་རྫོགས་སོ་ཞུ་ནི་ལགས། ཨ་ནི་འབད་ནི་འདི་ང་རའི་ཁ་ཐུག་ལས་དྲི་བ་ད་མེད་ཟེར་ཞུ་ནི། ལགས་སོ། དེ་བཟུམ་སྦེ་ར་མི་སེར་དམངས་གཙོ་ཚོགས་པ་ལགས། ལགས་སོ་ལགས། ད་ལམ་གྱི་གནས་སྟངས་སྐྱོ་དྲགས་སྦེ་ཅིག་སྡོད་མི་འདི་ས་གནས་ཀྱི་གནས་སྟངས་ཅིག་ཟེར་གསུངས་ཏེ་ས་གནས་ཀྱི་གནས་སྟངས་དང་འཁྲིལ་ཏེ་གི་ར་ང་བཅས་ར་གིས་ཕྱག་ལཱ་མཇལ་བ་ཅིན་ས་གནས་ཀྱི་གནས་སྟངས་ཀྱིས་འདི་གནམ་མེད་ས་མེད་ཁྱད་པར་མི་ཆགས་མེན་ན་ཟེར་མནོཝ་མས། ཏེ་ནཱ་འབད་བ་ཅིན་ད་ག་དེ་སྦེ་ཨིན་ན་ཚར་ཅིག་གསུང་གནང་ཞུ་ནི། ཏེ་འབྲུག་ཀུན་མཉམ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་མ་ཐོབ། དེ་འབདཝ་ལས་བརྟེན་ཏེ་ང་བཅས་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་ཏེ་འཁོར་ལམ་སེལ་སེལཝ་མེད་ཟེར་ཞུ་ནི། ཏེ་སྔོན་མ་ད་ལྟོ་ཚུན་ཚོད་ཡོད་མི་གི་འཁོར་ལམ་དང་ཞིང་ལམ་འདི་ཚུ་སེལ་མི་སྔོན་མ་གི་གཞུང་སྐྱོང་མི་ཚོགས་པ་གཉིས་ཀྱི་འགན་ཁུར་ཨིན་ཟེར་ཞུ་ནི་ལགས། ཏེ་དེ་ལན་འདི་ང་ལུ་མི་ཕོག་མེན་ན། དེ་གི་ལན་རྐྱབ་ནི་འདི་ང་ལུ་མི་ཕོག་མེན་ན་ཞུ་ཡི་ལགས། ལགས་སོ། ད་གོ་སྐབས་མཇུག་ར་ཏེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས། ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོད་མི་འདི་མ་པ་འདི་ཚུ་ར་ཅིག་འདི་ང་གིས་འབད་བ་ཅིན་ད་མ་དངུལ་གྱི་ཏེ་ཨ་ནི་ཅིག་ཨིན་པས་ཟེར་མནོ་དེ་ལགས། ད་ཨ་ནི་འབདཝ་ད་ནཱ་གིས་ད་ལམ་གྱི་གནས་སྟངས་འདི་ཚུ་ལེགས་ཤོམ་གྱི་བཟོ་ནི་གི་ཐབས་ཤེས་ལུ་ད་ནཱ་གི་ཁས་བླངས་གསལ་བསྒྲགས་ནང་ལུ་ད་ག་དེ་སྦེ་ར་ཚུད་དེ་ཡོད་གོ་ཟེར་ལགས། ལེགས་ཤོམ་བཟོ་ནི་གི་དོན་ལུ་ཏེ་ཁས་བླངས་གསལ་བསྒྲགས་ནང་ག་ཅི་ཞུ་དེ་ཨ་ནི་ཅིག་མི་སེར་ཚུ་ལུ་ཏེ་གསུངས་ཏེ་བཀའ་དྲིན་བསྐྱང་གནང་ཞུ་གེ་ལགས། ང་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་མེན་མས། ཏེ་ང་བཅས་འབྲུག་ཀུན་མཉམ་ཚོགས་པ་གི་ཁས་བླངས་ནང་ལུ་ད་ལྟོ་སེལ་ཚར་མི་ཞིང་ལམ་དང་འཁོར་ལམ་འདི་ཚུ་ག་ར་ད་ཅི་ང་གིས་ཞུ་དོ་བཟུམ་སྦེ་ཧ་ཀ་ཧོ་ཀ་འདི་ཚུ་ཅི་ཡང་མེདཔ་སྦེ་གནམ་བྱཱར་འབད་རུང་གནམ་དགུན་འབད་རུང་གནམ་ར་འབད་རུང་སྣུམ་འཁོར་འདི་ཚུ་བཀག་ཆ་མེད་པར་ཐོགས་ཆ་མེད་པར་ཤ་ར་ར་འགྱོ་བཏུབ་སྦེ་བཟོ་ནི་གི་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་སྦེ་ར་ཏེ་གནམ་མེད་ས་མེད་ལེགས་ཤོམ་སྤུས་ཚད་ལེགས་ཤོམ་སྤུས་ཚད་དང་ལྡན་མི་གི་འཁོར་ལམ་ལེགས་ཤོམ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ང་བཅས་ཀྱི་ད་དྲི་ལན་གྱི་ཏེ་ལས་རིམ་འདི་དེ་ཅིག་མཇུག་བསྡུ་ཡི་ཞུ་ནི་ལགས། ད་གོ་རིམ་མཇུག་འདི་ར་ལགས། ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་མཇུག་བསྡུ་གི་གསལ་བཤད་སྐར་མ་2 ལགས། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་ང་བཅས་ར་ནཱ་ལས་མར་ཏེ་དྲི་བ་དྲིས་ལན་གཅིག་གིས་གཅིག་ལུ་དྲིས་ལན་གནང་སྦེ་འབདཝ་ད་ལུ་ཏེ་ང་བཅས་ར་མཉམ་རུབ་གཅིག་གིས་ཏེ་གསུང་གནང་སྟེ་ང་བཅས་མཉམ་རུབ་ཚོགས་པའི་གི་ཏེ་ཁས་བླངས་གསལ་བསྒྲགས་འདི་ཏེ་གནམ་སྟོང་ལང་སི་སི་སྦེ་ཟེར་འདུག་ཟེར། ཏེ་ང་ད་ཁ་འཛོལ་ཏེ་གི་སྦེ་གནམ་སྟོང་ལང་སི་སི་མེན་པར་ཧ་ལས་སི་སི་སྦེ་ཞུ་ཞུ་འོང་ནི་མས་མནོ་ཡི་ལགས། ག་ཅི་སྨོ་ཟེར་ན་ང་བཅས་འབྲུག་མཉམ་རུབ་ཚོགས་པ་འདི་དུས་ཅི་ཨ་ཙི་ཙི་མ་འདྲཝ་ཅིག་སྦེ་སྤྱིར་བཏང་གི་ཏེ་སྲིད་ཚོགས་བཟུམ་སྦེ་མེན་པར་ཞིན་ན་ང་བཅས་ར་ཨ་ཙི་ཙི་མ་འདྲཝ་ཅིག་སྦེ་ར་ཕྱག་ཞུ་ནི་གི་ཏེ་བསམ་པ་སེམས་བསྐྱེད་འདི་ཚུ་ཡོད་ཞུ་ནི། ད་དེ་སྦེ་ཞུ་བཞིན་དུ་ང་བཅས་ར་ད་རེས་ནངས་པ་རྒྱལ་ཁབ་ནང་ལུ་ཏེ་དཔལ་འབྱོར་གོང་འཕེལ་གྱི་ལཱ་འདི་གཞུང་ག་ར་བྱོན་རུང་ཏེ་འབད་ར་འབད་དགོ་ལགས། ང་བཅས་ར་དཔལ་འབྱོར་གོང་འཕེལ་ལཱ་འབད་ནི་གི་ཏེ་ལམ་ལུགས་འདི་ཨིན་ལོ་1952 ལས་ཚུར་ང་བཅས་ར་གི་འཆར་གཞི་ལྔ་པ་གི་འཆར་གཞི་འདི་ཚུ་འདི་སྒང་ལས་འགོ་བཙུགས་ཏེ་གི་སྦེ་ད་རེས་ནངས་པ་འཆར་གཞི་12 པའི་གུ་ལྷོད་དེ་ཡོད་ཞུ་ནི། ཏེ་འདི་དེ་སྦེ་ཨིན་པ་ལས་བརྟེན་ང་བཅས་ར་དཔལ་འབྱོར་གོང་འཕེལ་གྱི་ལཱ་འདི་གཞུང་ག་ར་བྱོན་རུང་འབད་འོང་ལགས། འབད་དགོ་ལགས། ཏེ་ལམ་ལུགས་ར་སྒྲིང་སྒྲི་སྦེ་ཚུད་ཚར་ཡི་ལགས། ཏེ་ཨ་ནི་འབད་ནི་འདི་གིས་ནཱ་བུ་ཏེ་ཐུགས་ཀྱི་དོགས་པ་རྩ་ལས་བཞེས་མ་གནང་ཞུ་ནི་ལགས། ཨིནམ་ད་ལུ་ང་བཅས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ ད་ཚོགས་པ་གཞན་བཟུམ་སྦེ་མེན་པར་ཞིན་ན་ཐེབས་ག་ཅི་ཡོད་གོ་ཟེར་བ་ཅིན་ང་བཅས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་ད་སྒྲིག་སྟེ་ཡོད་མི་གཙོ་རིམ་དང་པ་ནང་ལུ་ང་བཅས་ར་གི་སྨན་ཁང་གི་ལས་རིམ་ཅིག་སྒྲིག་སྟེ་ཡོད་ཞུ་ནི་ལགས། ད་ད་རེས་ནངས་པ་ང་བཅས་ར་ཨ་ལུ་ཆུང་ཀུ་ཟེར་ནི་མེད། གང་ག་རྒན་རྒས་ཕམ་གང་ག་རྒན་རྒས་ཟེར་ནི་མེད། ག་ར་ནཝ་ཚཝ་ཕོགཔ་ཨིན་ལགས། ཨིན་པ་ལས་བརྟེན་ཏེ་དེ་སྦེ་ཨིན་པ་ལས་བརྟེན་ང་བཅས་འབྲུག་མཉམ་རུབ་ཚོགས་པ་གིས་ད་ཞབས་ཏོག་ང་བཅས་ར་གི་གསོ་བ་གི་ཞབས་ཏོག་འདི་སྤུས་ཚད་འདི་ག་དེ་དྲག་དྲག་ཡར་སེང་ནི་གི་ཏེ་དེ་སྦེ་ཁས་བླངས་གསལ་བསྒྲགས་ནང་རྒྱས་ཤིང་རྒྱསཔ་སྦེ་གསལ་རི་རི་སྦེ་བཀོད་དེ་ཡོད་ཞུ་ནི་ལགས། ཏེ་དེ་སྦེ་ཨིན་པ་ལས་བརྟེན་ང་བཅས་ར་འབྲུག་མི་ཡོངས་ཀྱིས་ང་བཅས་ད་རེས་འབྲུག་མཉམ་རུབ་ཚོགས་པ་ལུ་ཏེ་རྒྱབ་སྐྱོར་མཛད་གནང་འོང་མནོ་གི་རེ་བ་དང་སྨོན་ལམ་དང་གཅིག་ཁར་ད་རིས་ང་རའི་ཁ་ཐུག་ལས་ཞུ་ནི་ཟེར་རུང་དེམ་ཅིག་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་དེ་བཟུམ་སྦེ་ར་ཏེ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་མཇུག་བསྡུ་གི་གསལ་བཤད་སྐར་མ་2ལགས། ལགས་སོ་ལགས། འདས་པའི་ལོ་ངོ་5གི་རིང་ལུ་མི་སེར་དམངས་གཙོ་ཚོགས་པ་གིས་ཆགས་སྡང་ཕྱོགས་རིས་མེད་པར་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་རྩ་བརྟན་ཡར་འཕེལ་གྱི་ཐོག་ལས་ཕྱག་ལེགས་ཤོམ་སྦེ་ཞུ་ཚུགས་མི་འདི་གཙོ་བོ་གཙོ་བོ་ར་མི་སེར་དམངས་ཀྱིས་རྒྱབ་སྐྱོར་གནངམ་ལས་བརྟེན་ཏེ་ར་ཨིན་ཟེར་ཞུ་ནི། ག་ར་ལུ་གོ་སྐབས་ལེན་ཏེ་གི་སྦེ་བཀའ་དྲིན་ཆེ་ཞུ་ནི་ལགས། གཉིས་པ་ཤོ་ད་ལུ་ད་རུང་ལོག་སྟེ་གི་སྦེ་གོ་སྐབས་ཐོབ་འགྱོ་བ་ཅིན་ང་བཅས་ར་འབྲུག་གི་བཅའ་ཁྲིམས་ཆེན་མོ་དང་འཁྲིལ་ཏེ་གི་ར་ང་བཅས་ཀྱི་ཁས་བླངས་གསལ་བསྒྲགས་ཡོད་པའི་གྲས་ལས་ཁག་ཆེ་ཤོས་འདི་ར་གཞུང་གཡོགཔ་འདི་ཚུ་ལུ་ད་དངུལ་ཕོགས་ཡར་སེང་འབད་བྱིན་ནི། དེ་ལས་སྣུམ་འཁོར་གྱི་ཀོ་ཊ་ཟེར་ཨིན་པས་ལགས། ཀོ་ཊ་གི་ཚད་འདི་འབུམ་བརྒྱད་ལས་15བཟོ་བྱིན་ནི། ག་ར་གིས་ཐོབ་ཚུགས་ཚུགས་ནི་ཡོད་ཟེར་ཞུ་ནི། ཨ་ནི་དང་འདྲཝ་སྦེ་ལམ་མེད་ས་ལས་ཕར་ལམ་གསརཔ་བཟོ་སྐྲུན་འབད་ནི། ཡོད་ས་ལས་ཕར་ག་ར་ལེགས་བཅོས་འབད་ནི། དེ་ལས་རྒེད་འོག་གི་ནང་འཛུལ་མ་དངུལ་འདི་ང་བཅས་ར་གི་གཞུང་གིས་ལོག་སྟེ་གི་སྦེ་གོ་སྐབས་ཐོབ་པ་ཅིན་ད་འབུམ་20ལས་འབུམ་50བཟོ་ནི་གི་ཁས་བླངས་ཡོད་ཟེར་ཞུ་ནི། ཨ་ནི་བཟུམ་ཅིག་ཁས་བླངས་གསལ་བསྒྲགས་ལེ་ཤ་ཡོད། དུས་ཚོད་ལས་བསྟུན་ཏེ་གི་སྦེ་ག་ར་ང་གིས་ཞུ་མི་ཚུགས་པས། ཨིན་རུང་ལོག་སྟེ་གི་སྦེ་གོ་སྐབས་ཐོབ་པ་ཅིན་སྔར་བ་ལྷགཔ་སྦེ་ཆགས་སྡང་ཕྱོགས་རིས་མེད་པར་དྭངས་གསལ་གྱི་ཐོག་ལས་ག་ར་ལུ་ཕྱག་ཞུ་ནི། འབྲུག་མི་ཡོངས་ལུ་ང་ར་གི་འདེམས་ཁོངས་དང་སྦྲགས་ཏེ་གི་སྦེ་ཕྱག་ཞུ་ནི་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ལགས་སོ། དེ་བཟུམ་སྦེ་ར་ད་རུང་ར་ད་མཇུག་བསྡུ་གི་གསལ་བཤད་གོ་སྐབས་གསུམ་པ་འདི་འབྲུག་ཕུན་སུམ་ཚོགས་པ་ལུ་ལགས། སྒོམ་རིན་པོ་ཆེ་གིས་གསུངས་བཞག་ནུག་ལགས། བསོད་ནམས་ཅན་གྱི་མི་འདི་ཚུ་གིས་ལགས། ད་ཨ་ནི་ལོག་སྟེ་ར་ནཱ་བུ་ཚུ་ལུ་ད་བསགས་ཐོ་གི་དུས་སྐབས་ཅིག་འབད་འབདཝ་ད་ལོག་སྟེ་ར་ནཱ་བུ་ཚུ་ལུ་གསོལ་འདེབས་ཅིག་ཞུ་དགོ་པས་ཞུ་ནི་ལགས། ད་རིས་བསགས་ཐོ་གི་སྐབས་ཅིག་འབད་འབདཝ་ད་ལུ་ད་རིས་བྱ་བ་ངན་པ་ལེ་ཤ་ཅིག་བྱུང་ལགས། ད་འདི་དང་གཅིག་ཁར་སྦེ་ད་གནམ་མེད་ས་མེད་བྱ་བ་ངན་པ་ལེ་ཤ་སྦེ་བྱུང་ད་ལུ་འདི་དང་གཅིག་ཁར་སྦེ་ང་བཅས་ར་སེམས་ཕམ་ལེ་ཤ་ར་བྱུང་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཏི་རུ་ཡང་བྱིན་མི་ལེ་ཤ་ར་འདུག་ལགས། རྒྱུ་རྐྱེན་གྱི་དབང་ལས་བྱིན་མི་ལེ་ཤ་འདུག་ཟེར་ཞུ་ནི་ལགས། རྒྱུ་ཡང་བཀྲམ་སྤེལ་འབད་ནི་འདུག་ཟེར་ཞུ་ནི་ལགས། དབང་གསུམ་གྱི་ཐོག་ལས་སྦེ་ལཱ་ཡང་ལེ་ཤ་ཅིག་མཛད་ནི་འདུག་ཟེར་ཞུ་ནི་ལགས། ཏེ་མ་བདེན་པའི་གི་གཏམ་འདི་ཚུ་ཡང་བཀྲམ་སྤེལ་ལེ་ཤ་ར་འགྱོ་ནི་འདུག་ཟེར་ཞུ་ནི། ད་མི་སེར་ཚུ་ག་ར་ཐུགས་རིག་དྲན་ཏེ་བཞུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ནཱ་བུ་ཚུ་ཉིནམ་གཅིག་ར་འབད་དེ་ར་འབད་རུང་སློབ་གྲྭ་ནང་མ་འགྱོ་བའི་གི་སྔོན་མ་ལུ་ང་བཅས་ར་གི་ཕམ་བཟང་པོ་གིས་ཤ་ཕམ་བཟང་པོ་གིས་གསུངས་ཡོད་པའི་གི་ཡོན་ཏན་ག་ར་ལུ་ཐོབ་ཐོབ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་ཚུ་ཏི་རུ་གི་དབང་ལུ་ཐལ་ཏེ་གི་སྦེ་སོ་གིན་བསུབ་དྲགས་ཅིག་འབད་བ་ཅིན་ལགས། ད་ང་བཅས་ནམ་ར་འབད་རུང་བསགས་ཐོ་བསགས་ཐོ་འབད་བའི་སྐབས་ལུ་ག་དེ་འབད་དགོ་ཟེར་བ་ཅིན་ལགས། ཏེ་ཏི་རུ་ཡོད་པའི་གི་མི་ངོམ་བསྟེན་མི་འདི་འདེམས་ངོ་རྐྱངམ་ཅིག་བསགས་ཐོ་འབད་ནི་མ་གཏོགས་ཡོན་ཏན་ཡོད་མི་ལྕོགས་གྲུབ་ཡོད་མི་ཏེ་ཐ་དམ་ཚིག་སྤང་ན་བསྲུང་སྟེ་སྦེ་ཕྱག་ཞུ་དགོ་མནོ་མི་གི་མི་ངོམ་འདི་ང་བཅས་ཀྱིས་བསགས་ཐོ་འབད་མི་ཚུགས་ཟེར་ཞུ་ནི་ལགས། དེ་དང་གཅིག་ཁར་སྦེ་རྒྱུ་གི་དབང་ལུ་ཐེབས་དྲགས་ཅིག་འབད་བ་ཅིན་ད་ལོ་5ཟེར་མི་འདི་ཏེ་ང་བཅས་ར་དབང་གསུམ་གྱི་དབང་ལུ་སྡོད་དགོ་ལགས། དེ་དང་གཅིག་ཁར་སྦེ་ཨ་ནི་བཟུམ་གྱི་རྒྱུ་གི་དབང་ལུ་ཐལ་ཏེ་གི་སྦེ་ལོ་5ཟེར་མི་ཚོགས་རྒྱན་བཙུགས་སྦེ་དབང་གསུམ་གྱི་འོག་ལུ་སྡོད་པའི་གི་ནམ་དུས་ལུ་ཏེ་ང་བཅས་ཀྱི་མི་སེར་ཚུ་ལུ་ཕན་མི་ཐོགས་ཟེར་ཞུ་ནི་ལགས། ཏེ་དེ་བཟུམ་མའི་གི་འདེམས་ངོ་ཚུ་གིས་འབད་དེ་ར་འབད་རུང་འདྲ་ད་ག་ཨིན་དེ་ར་འབད་རུང་འདྲ་ང་བཅས་ཀྱི་མི་སེར་ཚུ་ལུ་ཕན་མ་པ་ལས་མི་ཐོགས་ཟེར་ཞུ་ནི། ཏེ་ཨ་ནི་འབདཝ་ད་ཏེ་ནཱ་བུ་ཚུ་གིས་ཐུགས་བསམ་ལེགས་ཤོམ་བཞེས་ཏེ་གི་སྦེ་ད་ལ་ལུ་ད་ཏི་རུ་རེ་བཟའ་རྒྱུ་རེ་ལེན་ཏེ་དབང་གསུམ་གྱི་འོག་ལུ་ཐེབས་དྲགས་ཅིག་འབད་བ་ཅིན་ཐུགས་བསམ་ལེགས་ཤོམ་བཞེས་ཏེ་གི་སྦེ་ད་རིས་བསགས་ཐོ་ཐེངས་གསུམ་པ་འདི་ང་བཅས་ཀྱི་ཉམ་ཆུང་གི་ཨ་ལུ་ད་གཡུས་སྒོ་ནང་འབད་བ་ཅིན་ད་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་6.2འདུག་ཟེར་ཞུ་ནི་ལགས། ཨ་ནཱ་སྡོད་མི་འདི་ག་ར་ཉམ་ཆུང་གི་ཨ་ལུ་ཚུ་ཨིན་ཟེར་ཞུ་ནི། ཨ་ནི་ལྕོགས་གྲུབ་ཅན་ཅན་གྱི་ཨ་ལུ་ཚུ་ལེ་ཤ་ཡོད་ལགས། ནཱ་བུ་ཚུ་གི་བུ་སྤུན་ཆ་འདི་ཚུ་ཐོན་ལགས། འབུམ་འབུམ་ཡང་ཡོདཔ་འོང་ལགས། ཨ་ནི་འབདཝ་ད་ཐུགས་བསམ་ལེགས་ཤོམ་བཞེས་ཏེ་གི་སྦེ་ལམ་སྲོལ་འདི་ང་བཅས་ཀྱིས་ལེགས་ཤོམ་སྦེ་བཟོ་སྟེ་བཞག་གེ་ཟེར་ཞུ། ཏེ་ཨ་ནི་སྦེ་ཞུ་ནི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གོ་སྐབས་མཇུག་འདི་ར་ད་འབྲུག་ཀུན་མཉམ་ཚོགས་པ་ལུ་ལགས། ད་ཅི་ང་གིས་ཞུ་དོ་བཟུམ་སྦེ་དོ་རུང་ཚར་གཅིག་ཞུ་ནི་གི་གོ་སྐབས་ཐོབ་ད་ལུ་ལེགས་ཤོམ་སྦེ་གསལ་ཏེ་གི་སྦེ་ཞུ་དགོ་པས། དང་པ་ར་ང་གིས་ད་ཆུའི་དབྱེ་བ་གི་སྐོར་ལས་ཞུ་ཡི། ད་ ཏེ་ད་རེས་ནངས་པ་ང་བཅས་ཀྱི་རྒྱལ་ཁབ་ནང་ལུ་བཟའ་འཐུང་གི་མ་ལང་མི་གི་དཀའ་ངལ་འདི་ག་ར་གིས་ར་མཁྱེན་ས་ཨིན། འདི་མར་མར་འགྱོ་དགོཔ་གི་དོན་དག་འདི་རྩ་བ་ར་ད་ཆུ་གཡེར་བ་གི་དཀའ་ངལ་ལས་བརྟེན་ཏེ་གིས་སྦེ་ཨིན་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཆུ་གཡེར་བ་འདི་ཚུ་ག་ར་ད་མ་བཏུབ་བཏུབ་སྦེ་བཅོ་ཁ་རྐྱབ་བྱིན་ནི་གི་ང་བཅས་ཀྱིས་ཁས་བླངས་ཡོད་ཟེར་ད་ཅི་ལས་ར་ཞུ་ཚར་ཡི། འདི་དང་བསྟུན་མི་གི་གནམ་གཤིས་འགྱུར་བ་དང་འཁྲིལ་ཏེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་ལོ་ཐོག་འདི་ཚུ་ག་དྲགཔ་ཨིན་ན་ག་བཏུབ་ཨིན་ན་ཏེ་ཞིབ་བཤེར་གྱི་ཐོག་ལས་སྦེ་ཏེ་སོ་ནམ་པ་འདི་ཚུ་ལུ་རྒྱབ་སྐྱོར་ཕུལ་ནི་གི་ཁས་བླངས་ཡོད། འདི་དང་འདྲཝ་སྦེ་ད་གནམ་གཤིས་འགྱུར་བ་གི་འདི་དང་འཁྲིལ་ཏེ་གིས་སྦེ་སོ་ནམ་གྱི་ད་ཐོན་སྐྱེད་འདི་ཚུ་ད་ལེགས་ཤོམ་སྦེ་དབྱེ་བ་ཕྱེ་སྟེ་གིས་སྦེ་ཕུལ་ནི་གི་ཁས་བླངས་ཡོད། ད་གཉིས་པ་ལུ་ལྷོདཔ་ད་ད་ལོ་ཐོག་ང་བཅས་ཀྱི་ལོ་ཐོག་འདི་ཚུ་ཏེ་རི་དྭགས་སེམས་ཅན་གྱིས་མེདཔ་གནོདཔ་བཀལ་མི་གི་འདི་གི་ཞིབ་དཔྱད་ལེགས་ཤོམ་སྦེ་བཏོན་ཏེ་གིས་སྦེ་ཏེ་ཐབས་ཤེས་གནས་སྐབས་གསརཔ་རིག་པ་གསརཔ་བཏོན་ཏེ་གིས་སྦེ་ཏེ་འབད་དགོཔ་འདི་ང་བཅས་ཁག་ཆེ་བོ་ཅིག་ཟེར་ཞུ་ནི་ལགས། ད་འདི་དང་འཁྲིལ་སྦེ་ཏེ་ང་བཅས་ར་གི་ནགས་ཚལ་དང་རང་བཞིན་ཉམས་བཅོས་ཀྱི་ཁྲིམས་འདི་ཚུ་བསྐྱར་ཞིབ་འབད་སྦེ་ཏེ་བསྒྱུར་བཅོས་འབད་དགོཔ་མི་ག་ཏེ་འབད་དགོཔ་ཁག་ཆེ་ཟེར་ཅིག་ལགས། ད་འདི་དང་འདྲཝ་སྦེ་ད་ལོ་ཐོག་འདི་ཚུ་རི་དྭགས་སེམས་ཅན་གྱིས་མེདཔ་བཏང་མི་གི་རྒུད་འཐུས་ཏེ་སོ་ནམ་པ་འདི་ཚུ་ལུ་སྤྲོད་ནི་གི་ང་བཅས་ཏེ་འཆར་གཞི་བརྩམ་ནི་ཟེར་དེ་སྦེ་ཡོད་ལགས། ཏེ་གསུམ་པ་ལུ་ལྷོདཔ་ད་འབྲུག་ཨོར་གེ་ནིག་ཟེར་ད་རང་བཞིན་གྱི་སྨན་ལས་བརྟེན་ཏེ་གིས་སྦེ་ཏེ་སོ་ནམ་གྱི་ཐོན་སྐྱེད་འདི་ཚུ་གི་ལས་རིམ་ཅིག་ཏེ་བློན་ཆེན་གྱི་ཨོ་ཕིས་ཡིག་ཚང་ནང་ལུ་བལྟ་ནི་གི་ཏེ་ལས་རིམ་ཅིག་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ནཱ་འབྲེལ་མི་ཡོངས་ཀྱིས་ཏེ་མཁྱེན་མཁྱེན་འོང་། ཏེ་ནཱ་ངོ་ཚབ་ཚུ་གིས་མཁྱེན། ད་ང་བཅས་ཀྱི་གསར་སྤང་རྫོང་ཁག་དགེ་ལེགས་ཕུག་འདེམས་ཁོངས་ཀྱི་ཏེ་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་ངོ་མ་འདི་ཏེ་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་འདི་དང་འབྲེལ་ཏེ་གིས་སྦེ་ད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་སྦེ་གསར་སྤང་རྫོང་ཁག་གི་ཏེ་རྫོང་བདག་གིས་གཙོས་པའི་གི་འགོ་དཔོན་དེ་བཟུམ་སྦེ་གི་ཏེ་བཙག་འཐུ་དང་འབྲེལ་བ་ཡོད་པའི་ངོས་ལེན་དང་རྒྱལ་ཡོངས་ལྟ་རྟོག་པ་དེ་བཟུམ་སྦེ་ཏེ་ནཱ་ཚོགས་པ་བཞི་ཆ་ར་གི་ངོ་ཚབ་ཨིན་མས། དེ་བཟུམ་སྦེ་རྒྱབ་སྐྱོར་པ་ཚུ་སྦེ་ཏེ་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་འདི་དང་གཅིག་ཁར་ལུ་ཁག་ཆེ་ཤོས་ཅིག་ང་བཅས་ལུ་ཏེ་དེ་བཟུམ་མའི་གི་ལས་རིམ་ཚུ་ཏེ་ཐག་གིས་བཅད་ཅིག་སྦེ་འགྱོ་མི་འདི་འབྲུག་གློག་མེ་ལས་འཛིན་འབྲུག་བརྒྱུད་འཕྲིན་ཏེ་རྒྱལ་གཞུང་འབྲུག་གི་འགག་སྡེ་ཏེ་འདི་ཚུ་ཨིནམ་ལུ་བརྟེན་ཏེ་གིས་སྦེ་ཏེ་འདི་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ཏེ་ང་བཅས་ལུ་རྒྱབ་སྐྱོར་ལྷག་པར་དུ་གནང་མི་འདི་ཏེ་འབྲུག་གི་བཙག་འཐུ་ལྷན་ཚོགས་དང་ལྷག་པར་དུ་རྫོང་ཁག་གི་བཙག་འཐུ་ཡིག་ཚང་གི་ཏེ་འགོ་དཔོན་ཚུ་གི་ཁ་ཐུག་ལས་གནངམ་ལས་བརྟེན་ཏེ་གིས་སྦེ་ལས་རིམ་འདི་ཏེ་ལེགས་ཤོམ་སྦེ་ར་འགྱོ་དོ། ཏེ་ད་ལས་ཕར་ཡང་ཏེ་རྒྱབ་སྐྱོར་ཚུ་ལེགས་ཤོམ་སྦེ་ར་གནང་འོང་མནོ་བའི་གི་རེ་བ་འདི་ང་བཅས་ཁ་ཐུག་ལས་བསྐྱེད་དོ་ཞུ་ནི་ལགས། དེ་ལས་འདི་དང་འདྲཝ་སྦེ་ཏེ་ང་བཅས་ཀྱི་ལས་རིམ་འདི་ཚུ་འདི་ད་ལྟ་བུ་ན་བུ་སྤྱི་ཟླ་འདི་གི་སྤྱི་ཚེས་27ལས་འགོ་བཙུགས་ཏེ་གིས་སྦེ་ཕྱི་རུ་ཆུ་ཚོད་5ལས་11ཚུན་ཚོད་ལགས། ད་གོ་རིམ་བཞིན་དུ་སྦེ་ར་ད་ལས་རིམ་འདི་ཏེ་རྒྱང་མཐོང་དང་པ་གཉིས་པ་དེ་བཟུམ་སྦེ་རྒྱང་བསྒྲགས་རེ་ཌིའོ་གི་ཐོག་ལས་ཏེ་གསུམ་ཆ་ར་ནང་ལུ་གཟིགས་ཚུགས་གསན་ཚུགས། ཏེ་ག་ར་གིས་ཏེ་གཟིགས་ནི་གི་གསན་ནི་གི་ཐུགས་འདོད་ཡོདཔ་འབད་བ་ཅིན་ཏེ་འདི་ཚུ་ནང་ལུ་ཏེ་སྤྱི་ཟླ་འདི་གི་སྤྱི་ཚེས་27ལས་འགོ་བཙུགས་ཏེ་གིས་སྦེ་གཟིགས་ད་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ནཱ་རེ་ནཱ་ཚོགས་པ་བཞི་ཆ་ར་གི་ངོ་ཚབ་བཞི་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ཏེ་ལས་རིམ་གཟིགས་མི་ཡོངས་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས།